དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེ་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ་ཟེར། ད་ནཱ་ལས་མར་ང་བཅས་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་ཞབས་ཀྱིས་མཛད་པའི་གི་ད་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་ད་བཤད་པའི་གི་ནང་གསེས་ལུ་ད་མཇུག་མཇུག་ལུ་ད་ང་བཅས་ར་འབྲུག་པ་བཀའ་བརྒྱུད་ཀྱི་སྐོར་འདི་ཨིན་ལགས། ད་འབྲུག་པ་བཀའ་བརྒྱུད་ཀྱི་སྐོར་འདི་ནང་ལུ་ཡང་ཏེ་ད་ང་བཅས་ར་ད་སྤྱིར་བཏང་གི་ཆོས་རྗེ་འབྲུག་པ་སྟོད་སྨད་བར་སྡེ་བཞི་ཟེར་བའི་སྐབས་སུ་ལུ་ཏེ་དང་པ་ར་ཏེ་བླ་མ་གཙང་པ་རྒྱ་རས། ད་དང་པ་ར་གླིང་ཆེན་རས་པ། གླིང་ཆེན་རས་པ་ལས་སྦེ་གཙང་པ་རྒྱ་རས། གཙང་པ་རྒྱ་རས་ཀྱི་ཏེ་སློབ་མ་ནང་ལུ་ད་དེ་ལས་ང་བཅས་ར་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་ཟེར་ཏེ་ཁག་བཞི་སྦེ་ཡོད་པའི་ནང་ལས་ད་སྟོད་འབྲུག་སྨད་འབྲུག་བར་འབྲུག་འདི་ཚུ་བཤད་ཚར་ཡི། ད་གདན་ས་བརྒྱུད་པ་གི་སྐབས་ཨིན། ད་གདན་ས་བརྒྱུད་པའི་གི་སྐབས་སུ་ལུ་ད་དེ་ལས་ང་བཅས་ར་དང་པ་ར་ཏེ་སེང་གེ་མཚན་དགུ། དེ་ལས་མར་རིགས་གསུམ་རྣམ་འཕྲུལ། དེ་ལས་རྒྱལ་དབང་རྗེ། ཏེ་ད་ཡབ་སྲས་སྦེ་ཏེ་ནཱ་ལས་མར་བྱོན་དགོཔ་ད་ལུ་ད་སེང་གེ་མཚན་དགུ་ཟེརཝ་ད་ལུ་ད་སེང་གེ་མཚན་དགུ་འདི་ཏེ་ག་དང་ག་སྨོ་ཟེར་བ་ཅིན་ད་དང་པ་ར་དབོན་རས་དར་མ་སེང་གེ། གཉིས་པ་འདི་གཞོན་ནུ་སེང་གེ། གསུམ་པ་འདི་དེ་ལས་ཉི་མ་སེང་གེ། བཞི་པ་འདི་སེང་གེ་ཤེས་རབ། དེ་ལས་ལྔ་པ་འདི་སེང་གེ་རིན་ཆེན། དེ་ལས་ལྔ་པ་འདི་སེང་གེ་རིན་ཆེན། དེ་ལས་དྲུག་པ་འདི་སེང་གེ་རྒྱལ་པོ་ཨིན་མས་ལགས། དྲུག་པ་སེང་གེ་རྒྱལ་པོ། བདུན་པ་འདི་ཏེ་ཀུན་དགའ་སེང་གེ། འཇམ་དབྱངས་ཀུན་དགའ་སེང་གེ་བདེ་གཤེགས་སྤུངས་བྱོན་མི་འདི། དེ་ལས་བརྒྱད་པ་འདི་དེ་ལས་ཀུན་དགའ་སེང་གེ་སྲས་བློ་གྲོས་སེང་གེ། དེ་ལས་སེང་གེ་མཚན་དགུ་པ་འདི་དེ་ལས་ག་ཅི་ལོ། སེང་གེ་མཚན་དགུ་པ་འདི་སེང་གེ་ཤེས་རབ། ཤེས་རབ་སེང་གེ། ད་ཨ་ནི་ཨིན་མས་ལགས། ད་ཨ་ནི་ཡན་ཆད་ལུ་ད་ང་བཅས་ར་སེང་གེ་མཚན་དགུ་ཟེར། ད་སེང་གེ་མཚན་དགུ་པ་ནང་ལས་འབད་འབད་ཤེས་ཏེ་རིགས་གསུམ་རྣམ་འཕྲུལ་ནང་འགྱོ་དགོ། ཏེ་རིགས་གསུམ་རྣམ་འཕྲུལ་ནང་ལུ་དེ་ལས་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན། དེ་ལས་གསང་བདག་སྤྲུལ་པ་ནམ་མཁའ་དཔལ་བཟང་། ཏེ་སྤྱན་རས་གཟིགས་ཀྱི་སྤྲུལ་པ་དྲིན་ཅན་ཤེས་རབ་བཟང་པོ་ཟེར། ད་ཨ་ནི་རིགས་གསུམ་རྣམ་འཕྲུལ་རྫོགས་པས། ད་ཨ་ནི་དྲིན་ཅན་ཤེས་རབ་བཟང་པོ་ལས་འབད་ཏེ་རྒྱལ་དབང་རྗེ་ཀུན་དགའ་དཔལ་འབྱོར་ལས་མར་འབད་བ་ལས་ད་ཨ་ནི་སྦེ་འོང་དགོ་ཟེར་ཞུ་ནི། ད་དེ་ཚུ་ཁོ་རའི་གི་གདན་ས་བརྒྱུད་པ་ཨིན། ཏེ་གཙང་པ་རྒྱ་རས་ཁོ་རའི་གི་ཏེ་ག་ཅི་ལོ། ད་གདུང་རྒྱུད་ལས་མར་ཆད་ཅིག་པའི་དེ་མེན་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཀུན་མཁྱེན་རིན་པོ་ཆེ་གི་ནང་ལུ་ད་སེང་གེ་མཚན་དགུ་དང་ཏེ་རིགས་གསུམ་རྣམ་འཕྲུལ་འདི་ཚུ་གི་འདི་ཏེ་རྣམ་ཐར་རྒྱས་ཤིང་རྒྱས་པ་མེད་ཟེར་ཞུ་ནི། མདོར་བསྡུས་རེ་མ་གཏོགས་ཅིག་ད་མཛད་པ་གཙོ་བོ་འཁྲུངས་མི་གི་འཁྲུངས་ཚུལ་ཅིག། ཏེ་བར་དུ་མཛད་པ་གཙོ་བོ་ག་ཅི་ཨིན་ན། གདན་ས་ལུ་ལོ་ག་དེམ་ཅིག་ཁར་བྱོན་ཡི་ག། ད་དགུང་ལོ་ག་དེམ་ཅིག་ཁར་དེ་ལས་ཏེ་དགོངས་པ་རྫོགས་རྫོགསཔ་ཨིན་ན་ཅིག་ཨིན་ལགས། ད་དེ་ལས་ང་བཅས་ར་ཕར་བཀའ་བརྒྱུད་གྲུབ་ཐོབ་རྒྱ་མཚོ་གི་རྣམ་ཐར་ནང་འབད་རུང་ཏེ་སེང་གེ་མཚན་དགུ་ཆ་ཚང་མིན་ནུག། གཞོན་ནུ་སེང་གེ་ལས་མར་འབད་ཞིནམ་ལས་དེ་ལས་ཏེ་གཞོན་ནུ་སེང་གེ་གི་རྣམ་ཐར་འདི་བཤད་འབད་ཞིནམ་ལས་ད་ཨ་ནཱ་ལུ་སེང་གེ་མཚན་དགུ་ཨ་ནི་སྦེ་བྱོན་ཡི་ཟེར་མི་ཅིག་ར་ཨིན་མས་ལགས། ད་ཨ་ནི་ཏེ་གཙོ་བོ་ང་བཅས་ར་ཕར་ཏེ་ཡར་ར་ལུང་གི་གདན་རབས་རིམ་བྱོན་གྱི་རྣམ་ཐར་ཏེ་མདོར་བསྡུས་དད་ལྡན་སྐལ་ལྡན་དད་པའི་ས་བོན་ཟེར་མི་ནང་ལས་ཏེ་ང་གིས་ཚུར་བསྟན་ཏེ་གི་སྦེ་ཏེ་དེ་སྦེ་ཞུ་འོང་ཟེར་ཞུ་ནི། ད་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ཏེ་ང་བཅས་ར་ཏེ་ད་ག་ཅི་ལོ་གདན་ས་བརྒྱུད་པ་གི་གཙོ་བོ་འདི་ད་ནཱ་ང་བཅས་ཀྱིས་ཕོགཔ་ཨིན་པས་ལགས། ད་གདན་ས་བརྒྱུད་པ་གི་ལོ་རྒྱུས་ང་བཅས་ཀྱིས་མ་ཤེས་པ་ཅིན་ཏེ་རོགས་གཞན་གྱིས་དེ་ནང་ལུ་ཇུས་གཏོགས་འབད་དགོ་པས་མིན་ནུག་སྨོ་ལགས། ད་ཨ་ནི་སྦེ་འབད། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་རོགས་ཏེ་ད་འབྲུག་ཆེན་དཔག་བསམ་དབང་པོ་ལས་འབད་ཞིནམ་ལས་ཏེ་ཕར་ལས་མར་གཞུང་ལུགས་འདི་ཚུ་ཏེ་དཔག་བསམ་དབང་པོ་གི་སྐུ་ཕྲེང་གི་རིམ་བྱོན། ཡོངས་འཛིན་སྐུ་ཕྲེང་གི་རིམ་བྱོན། ཆོས་རྒྱུན་སྐུ་ཕྲེང་གི་རིམ་བྱོན་འདི་ཚུ་ཕར་གཙོ་བོ་བསྟན་བཤད་རྒྱུ་ཨིན། ང་བཅས་ནཱ་ལུ་གནམ་མེད་ས་མེད་ཐོན་ནི་མེད་ལགས། ད་ཨ་ནི་སྦེ་ཨིན་ནི་འདི་ད་འབྲུག་པ་བཀའ་བརྒྱུད་ཨིན་པ་གཅིག་པ་ལུ། ད་དེ་ལས་རོགས་མར་ཁམས་ཀྱི་ཁ་ཐུག་འབད་བ་ཅིན་ད་ང་བཅས་ར་རྒྱལ་བ་མདོ་ཁམས་པ་ཆེན་པོ་ལས་འབད་ཞིནམ་ལས་ཏེ་ཁོ་ལས་བརྟེན་ཏེ་ཁམས་ཀྱི་ཁ་ཐུག་ལུ་གནམ་མེད་ས་མེད་ཀྱི་ཏེ་འབྲུག་པ་བཀའ་བརྒྱུད་ཀྱི་བསྟན་པ་ཏེ་ཁོ་གི་སློབ་མ་རྒྱ་མཚོ་རྣམ་བཞི་ལ་སོགས་པ་བྱུང་སྟེ་གི་སྦེ་ཏེ་ད་རེས་ནངས་པ་ང་བཅས་ར་རྒྱལ་བ་མདོ་ཁམས་པ་ལོ། རྡོ་རྫོང་རིན་པོ་ཆེ་ལོ། སྤྲུལ་སྐུ་ཆོས་ཀྱི་རྒྱ་མཚོ་ལོ། གཟི་སྒ་བསོད་ནམས་རྒྱ་མཚོ་ལོ། ཚོགས་གཉིས་རྒྱ་མཚོ་ལོ། ད་ཨ་ནི་འདི་ཚུ་ཏེ་ད་ང་བཅས་ར་རོགས་མར་ཁ་ཐུག་བྱོན་མི་རིགས་ཕར་གྱི་ཁ་ཐུག་ལུ་བཤད་འགྱོཝ་ད་ལུ་རྒྱས་ཤིང་རྒྱས་པ་སྦེ་བཤད་ཡར་འོང་ཟེར་ཞུ་ནི། ཏེ་ད་ཅོག་ར་འཐདཔ་སྦེ་ང་བཅས་ར་ཏེ་རོགས་ད་རེས་ནངས་པ་དཔལ་འབྲུག་པ་རིན་པོ་ཆེ་ཏེ་འབྲུག་ཆེན་བཟུམ་ཅིག་འབད་བ་ཅིན་འབྲུག་ཆེན་སྐུ་ཕྲེང་12པ་ཨིན་མས་ལགས། ད་དེ་ལས་བཟུམ་སྦེ་ཡོངས་འཛིན་གྱི་སྐུ་ཕྲེང་དེ་ལས་ཆོས་རྒྱུན་གྱི་སྐུ་ཕྲེང་འདི་ཚུ་ཏེ་ཁོང་རའི་ནང་ལུ་ཏེ་རིམ་པ་བཞིན་དུ་སྦེ་བཤད་དེ་གི་ཐོན་འོང་ཟེར་ཞུ་ནི། ང་བཅས་ནང་ལུ་དེ་ཚུ་མི་ཐོན་ལགས། ད་ང་བཅས་ནང་ལུ་ག་ཅི་གཙོ་བོ་སྟོན་དགོ་ཟེར་བ་ཅིན་ད་ཨ་ནི་གདན་ས་བརྒྱུད་པ་ཏེ་སེང་གེ་མཚན་དགུ་དང་རིགས་གསུམ་རྣམ་འཕྲུལ་འདི་ཚུ་ཏེ་ང་བཅས་ཀྱི་ཁ་ཐུག་ལུ་ཚུར་གཙོ་བོ་ཡོངས་གྲགས་སྦེ་ང་བཅས་ནཱ་ལས་མར་བརྒྱུད་འོང་མས། ད་དེ་ཚུ་ཆགས་སྡང་གི་བློ་མེན་པ་ལགས། ད་ནང་གསེས་ལུ་སོ་སོ་སྦེ་འགྱོཝ་ད་ལུ་རང་རང་སོ་སོ་གི་བཀའ་བབས་འདི་རང་གིས་ངོ་ཤེས་པས། ཏེ་ངོ་ཤེས་པ་ཙམ་ཅིག་མི་བཏུབ་པས། ཏེ་ཡར་ལས་མར་དེ་གི་བརྒྱུད་པ་འདི་ག་དེ་སྦེ་བྱུང་ཡི་ག་ཟེར་མི་འདི་ད་ང་བཅས་ཀྱི་ལས་འགན་ཨིན་མས་པ་ལགས། ཏེ་སྟག་ཕུ་ནག་པོ་སེང་གེའི་མཚན་སྐོར་རིགས་གསུམ་རྣམ་འཕྲུལ་དང་། རྒྱལ་དབང་ཆོས་རྗེ་ཟེར་རྒྱལ་དབང་ཆོས་རྗེ་དཔོན་པོ་ཟེར་ཏེ་ང་བཅས་ར་ཆོ་ག་ག་ཅི་བཏང་རུང་ཡང་བླ་མ་བརྒྱུད་པའི་གི་ཏེ་རིམ་པ་འདི་ཚུ་ཤེས་འོངམ་ད་ཨ་ནི་སྦེ་འོང་མི། ད་ཨ་ནི་སྦེ་འོངམ་ད་ལུ་ད་སེང་གེའི་མཚན་སྐོར་གང་སྨོ་ཟེར་བ་ཅིན་ཏེ་རྩིས་སུ་མི་ར་མེད། ཏེ་ཕྲང་སྟེ་ར་ཞུ་དགོ་ལགས། རང་ལས་ར་འགོ་བཙུགས་ཏེ་ཏེ་ཧེ་མ་སེང་གེའི་མཚན་དགུ་ཟེར་མི་ཅིག་ཧེ་མ་ལས་ར་གོ་ཨིན་མས། ད་ཏེ་རྩིས་ཟེར་བ་ཅིན་སེང་གེའི་མཚན་དགུ་འདི་ཏེ་གོང་འོག་འདྲ་མི་ཚུགས་ཟེར་ཞུ་ནི། ད་ཨ་ནི་འདི་ཚུ་ལོ་རྒྱུས་ཡིག་ཆ་ལུ་མ་བལྟ་བའི་སྐྱོན་ཨིན་མས་པ། ཏེ་བླ་མ་རྒྱལ་བ་གོང་མ་འདི་ཚུ་གིས་མཛད་བཞག་ནུག། ཏེ་ང་བཅས་ར་གིས་ཏེ་མ་བལྟ་བ་ཅིན་དེ་ལས་ང་བཅས་ར་མངོན་ཤེས་སྦེ་མཁྱེན་ནི་མིན་ནུག་སྨོ། ད་ཨ་ནི་འདི་ཚུ་ཏེ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་ཡི་ལགས། ཏེ་གདན་ས་བརྒྱུད་པ་ཨིན། འབྲུག་པ་བཀའ་བརྒྱུད་ཨིན་ཟེར་མགུ་ཅོག་ཅོག་སྦེ་སྡོད་པ་མི་བཏུབ་པས། ཏེ་དེ་དང་འཁྲིལ་འཁྲིལ་བའི་ལས་འགན་ཅིག་འདུག་པ་ང་བཅས་ར་གི་ཨིན་མས་ལགས། ཏེ་དེ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་ནང་ལུ་ཏེ་འབད་བ་ཅིན་ཏེ་ད་ནཱ་ལས་མར་སེང་གེའི་མཚན་དགུ་འདི་ཚུ་གི་ཏེ་མདོར་བསྡུས་མདོར་བསྡུས་ཅིག་གི་ཏེ་མ་པ་སྤྱིར་བཏང་གི་ར་ཏེ་དེ་ཆོས་འབྱུང་གི་ལུགས་ལྟར་དུ་འབད་ནི་འདི་གིས་མདོར་བསྡུས་གི་མེད། ཨ་ནི་སྦེ་འབདཝ་ད་ལུ་ཏེ་ད་སེང་གེའི་མཚན་ཅན་གཉིས་པ་འདི་གཞོན་ནུ་སེང་གེ་ཨིན་ཟེར། གཞོན་ནུ་སེང་གེ་འདི་དེ་ལས་དབོན་རས་དར་མ་སེང་གེ་གི་གཅེན་ཕོ་རྒནམ་ལྷ་བཙན་གྱི་སྲས། ཏེ་གཅེན་ལྷ་བཙན་ལུ་སྲས་གཉིས་བྱུང་ཡི་གི་ཆེ་བ་ཏེ་ཁོ་ཨིན་ཟེར། ཆུང་བ་འདི་རིན་ཆེན་དཔལ་ཟེར་མི་འདི་མས། དེ་ལས་གཞོན་ནུ་སེང་གེ་དགུང་ལོ་8ལུ་ཏེ་ཆོས་རྗེ་གཙང་པ་རྒྱ་རས་ཀྱི་ཏེ་ཞབས་ས་ལུ་རབ་ཏུ་བྱུང་། ཏེ་མཚན་ཏེ་གཞོན་ནུ་སེང་གེ་ཟེར་ཆོས་རྗེ་གིས་བཏགས་གནང་། དེ་ལས་དགུང་ལོ་23ལུ་བསྙེན་པར་རྫོགས། དགུང་ལོ་33ལུ་ཏེ་སངས་རྒྱས་དབྱིངས་དགོངས་པ་རྫོགས་ཞིནམ་ལས་དེ་ལས་ང་བཅས་ར་ག་ཅི་ལོ་ར་ལུང་གི་གདན་ས་ལུ་བྱོན། དེ་ལས་ཧེ་མ་ཁོ་ར་དགུང་ལོ་ཆུང་ཀུ་ཅིག་སྦེ་བཞུགས་པའི་སྐབས་ལུ་ཏེ་ཆོས་རྗེ་ཁུ་དབོན་གཉིས་ཟེར་སྐབས་སུ་ལུ་ཨ་ཁུ་དང་ཚའོ་མས་པ་སྨོ། ཏེ་ཆོས་རྗེ་ཁུ་དབོན་གཉིས་ཟེར་བ་ཅིན་ག་གོ་དགོ་ཟེར་བ་ཅིན་གཙང་པ་རྒྱ་རས་དང་དབོན་རས་དར་མ་སེང་གེ་ལུ་གོ་དགོ་ཟེར་ཞུ་ནི། ད་འདི་ཚུ་ང་བཅས་ཀྱིས་སེམས་ཁར་བཞག་དགོ་ལགས། ག་ཏེ་གོ་ཏེ་སླབ་པ་ཡོད་ཚུ་ལོ་རྒྱུས་བསྡུས་ཏེ་སླབ་པའི་སྐབས་སུ་ལུ་ཆོས་རྗེ་ཁུ་དབོན་གཉིས་ཀྱི་སྐབས་ལས་ར་ཨིན་ཟེར་བ་ཅིན་ཁུ་དབོན་གཉིས་ཟེར་བ་ཅིན་ཁུ་ཟེརཝ་ད་ལུ་ཨ་ཁུ། ཏེ་གཙང་པ་རྒྱ་རས། དབོན་ཟེརཝ་ད་ལུ་ཚའོ། ཏེ་དར་མ་སེང་གེ་གཉིས་འདི་ང་བཅས་སེམས་ཁ་ལུ་ངེས་བཞག་སྟེ། ཆོས་རྗེ་ཁུ་དབོན་གཉིས་ཟེར་བ་ཅིན་གཙང་པ་རྒྱ་རས་དང་དབོན་རས་དར་མ་སེང་གེ་ཨིན་ཟེར་མི་ཅིག་ཏེ་ང་བཅས་ཀྱིས་ཏེ་ངེས་ཚུགསཔ་སྦེ་ཏེ་དེ་བཞག་པ་ཅིན་ལེགས་ཤོམ་ཨིན་ལགས། ད་ཨ་ནི་འབདཝ་ད་ལུ་ད་ཧེ་མ་ཆོས་རྗེ་ཁུ་དབོན་གཉིས་ཀྱི་ཞབས་ས་ལས་ར་ཏེ་ད་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་པའི་གི་གདམས་ངག་འདི་ཚུ་བུམ་པ་གང་བྱོའི་ཚུལ་དུ་ལུ་གསན། དེ་བཟུམ་སྦེ་ཏེ་རྩ་རླུང་གི་ནུས་པ་ཆེ་དྲགས། ད་ཨ་ནི་ཁོ་གདན་ས་ར་ལུང་ལུ་བཞུགས་པའི་སྐབས་ལུ་དེ་ལས་ལྷ་འབྲུག་ཏེ་ད་གཞུང་ད་བོད་གཞུང་དང་གཅིག་ཁར་འོང་ནི་མས། ཏེ་ཁོ་བོད་གཞུང་ཟེར་རུང་ཏེ་དགའ་ལྡན་ཕོ་བྲང་པའི་གི་གཞུང་མེན་ལགས། ཏེ་ལྷ་འབྲུག་ཐུགས་ཟེར་བའི་སྐབས་སུ་ལུ་ཏེ་ཕར་ལྷ་ས་བླ་མ་ཏེ་གཞུང་སྐྱོང་སྡོད་མི་ག་ཨིན་རུང་ཨ་ནི་འདི་ཚུ་དང་གཅིག་ཁར་སྟབས་མ་བདེཝ་ཐོན། དེ་ལས་བརྟེན་ཏེ་གིས་ཡར་འབྲུག་གི་ཏེ་འབྲུག་བྱང་ཆུབ་གླིང་དེ་ཚུ་ནང་ལུ་གླིང་ལོག་བྱུང་སྟེ་གིས་སྦེ་ཐུགས་ཏེ་ནཱ་ལས་ཐུགས་འཁྲུལ་ངེས་པར་འབྱུང་སྟེ་གིས་སྦེ་ཏེ་ཨ་ནི་འདི་ཚུ་ལུ་རྣམ་ཐར་རྒྱས་པའི་ནང་ཐོན། ཏེ་ད་དགུང་ལོ་67ལུ་ཏེ་དགོངས་པ་རྫོགས་རྫོགསཔ་ཨིན་ཟེར། ད་ཁོ་གི་ཞལ་སློབ་སྦེ་ཏེ་གྲུབ་ཐོབ་གཡུ་མོ་ཆེ་ལ་སོགས་པ་ཏེ་གྲུབ་ཐོབ་ལེ་ཤ་ཅིག་ཐོན་ནུག་ལགས། ད་ཨ་ནི་གཞོན་ནུ་སེང་གེ་གི་ལོ་རྒྱུས་འདི་ལགས། ད་ཨ་ནི་ཏེ་ང་བཅས་ར་ཕར་དྲི་མེད་ཤེལ་དཀར་ཕྲེང་བ་ནང་ལུ་ཏེ་གསུངས་དོ་བཟུམ་སྦེ་ཏེ་ཆོས་རྗེ་གཞོན་ནུ་སེང་གེ་འདི་ཏེ་ད་དབོན་རས་དར་མ་སེང་གེ་གི་གཅེན་ཏེ་ལྷ་བཙན་གྱི་སྲས་སུ་ལུ་ཏེ་ད་རབ་བྱུང་འབད་བ་ཅིན་གསུམ་པ། གནམ་ལོ་འབད་བ་ཅིན་ལྕགས་སྤྲེལ། སྤྱི་ལོ་འབད་བ་ཅིན་1200། དུས་རབས་12པ་རྫོགསཔ་ཅིག་འཁྲུངས་འཁྲུངསམ་ཨིན་པས་ལགས། ད་འཁྲུངས། ད་ཁོང་སྐུ་མཆེད་གཉིས་ཡོད་ཟེར་མས། ད་སྐུ་མཆེད་གཉིས་ཡོད་པའི་གི་ནང་ལས་ཆེ་བ་འདི་དེ་ལས་གཞོན་ནུ་སེང་གེ། ཏེ་ཆུང་བ་འདི་ལུ་རིན་ཆེན་དཔལ་ཟེར་སླབ་ཨིན་ཟེར་ཨིན་མས། ད་ཨ་ནི་འབདཝ་ད་ལུ་ད་ཁོ་ར་ཕར་རྣམ་ཐར་རྒྱས་པའི་ནང་འགྱོ་བའི་སྒང་ལས་ད་ཕར་ལས་ཚུར་ལེ་ཤ་འགྱོ་དགོ་པས་སྨ་རེ་ལགས། རིན་ཆེན་གཏེར་མཛོད་ཀྱི་དབང་གནང་དོ་བཟུམ་སྦེ་ར་ཨིན་མས། ཏེ་དེ་སྦེ་མ་འགྱོ་བར་ཏེ་ལོ་རྒྱུས་ཅིག་ནང་ལུ་ཁ་གསལ་མེད་མི་ཅིག་ནང་ལུ་འགྱོ་དགོ་པས་སྨོ། ད་ཨ་ནི་འབདཝ་ད་ལུ་ད་སངས་རྒྱས་དབོན་གྱི་གཅེན་ལྷ་བཙན་ཟེར་མི་འདི་ལུ་སྲས་དྲུག་དང་སྲསམོ་གཅིག་ཡོད་ཟེར། ད་ཨ་ནི་ཁོང་བདུན་ཡོད་ཟེར་མས་པ། ད་ཨ་ནི་བདུན་ཡོད་པའི་གི་ཏེ་ད་ནང་ལས་སྦོམ་ཤོས་འདི་ཏེ་གཞོན་ནུ་སེང་གེ་ཨིན་ཟེར། ཁོང་སྐུ་མཆེད་བདུན་ཡོད་པའི་གི་ནང་ལས་ཏེ་སྦོམ་ཤོས་འདི་གཞོན་ནུ་སེང་གེ། དེ་ལས་ཏེ་གནམ་ལོ་དང་ཏེ་རབ་བྱུང་འདི་ཚུ་ད་ཅི་བཟུམ་སྦེ་ར་ཨིན་ལགས། གནམ་ལོ་ལྕགས་སྤྲེལ་རབ་བྱུང་གསུམ་པ། ད་ཨ་ནཱ་ལུ་འཁྲུངས་འཁྲུངསམ་ཨིན་ཟེར། ད་ཨ་ནི་གི་ཏེ་ད་གཞོན་ནུ་སེང་གེ་གི་འོག་ལས་འབད་བ་ཅིན་སློབ་དཔོན་རིན་ཆེན་དཔལ་ཟེར་མི་འདི། དེ་གི་འོག་ལུ་བླ་མ་མཁའ་ཆུ་བ་ཟེར་མི་འདི། ཏེ་ད་ཨ་ནི་གི་འོག་ལས་གསུམ་ཏེ་ཆུང་ཀུ་དགུང་ལོ་ཆུང་ཀུ་ཅིག་ལུ་གྲོངས་གྲོངས་སོ་ནུག་ལགས། ཏེ་དྲུག་ཡར་སོ་ཡི། ད་ཨ་ནི་ལས་ཆུང་ཆུང་ཤོས་འདི་སྲསམོ་ཅིག་འཁྲུངས་འཁྲུངསམ་མས། སྲསམོ་ནམ་མཁའ་རྒྱན་ཟེར། ཏེ་གནམ་མེད་ས་མེད་ཀྱི་ཏེ་ང་བཅས་ར་རྣལ་འབྱོར་མ་ཏེ་ཉམས་ལེན་ཏེ་གནད་དུ་བསྣུན་པའི་གི་རྣལ་འབྱོར་མ་བཟང་མོ་ཅིག་བྱུང་ཡི་ཟེར་མས་པ། ད་ཨ་ནི་ད་ཆོས་རྗེ་གཞོན་ནུ་སེང་གེ་འདི་དེ་ལས་ཏེ་ཆོས་རྗེ་འགྲོ་བའི་མགོན་པོ་ཞལ་བཞུགས་པའི་གི་དུས་སུ་ལུ་ར་ཏེ་ཁོ་འདུག། ད་ཨ་ནི་འབདཝ་ད་ལུ་ཚར་གཅིག་འབདཝ་ད་ལུ་ཏེ་ཡར་དཀྱིལ་འཁོར་གྱི་རོ་ཡར་ དབང་གནང་ནི་འབད་རུང་སྒྲུབ་ཆེན་ཚོགས་ནི་འབད་རུང་ཨ་ནི་དཀྱིལ་འཁོར་རྡུལ་ཚོན་གྱིས་བཅུག་བཞག་པའི་གི་ཨ་ནཱ་བ་ཏེ་ཁོ་ཨ་ལུ་ཅིག་སྦེ་དགུང་ལོ་8་མས། ད་ཨ་ནཱ་བ་ཨ་ནི་སྦེ་བྱོནམ་ད་ལུ་དཀྱིལ་འཁོར་གྱི་རྡུལ་ཚོན་འདི་ཚུ་ག་ནི་ཡང་མ་འབདཝ་ཨིན་ཟེར། ད་ཨ་ནཱ་ལས་ཏེ་ཆང་ཀ་པཱ་ལ་ཏེ་བདུད་རྩི་གིས་བཀང་བཀངམ་ཅིག་ཏེ་ཡོད་མི་འདི་ད་ཨ་ནི་ཁོ་གིས་དེ་ལས་ཏེ་ག་ཏེ་ལས་འོང་མི་ཟེར་བ་མེད་པར་དེ་ལས་ཏེ་ཆང་ཀ་པཱ་ལ་འདི་བདུད་རྩི་ཡོད་མི་འདི་ཏེ་ཆང་ཀ་པཱ་ལ་གངམ་འདི་ཁོ་ར་གིས་འཐུང་། ད་ཨ་ལུ་མས་ཏེ་ག་ཏེ་ཀ་པཱ་ལ་འདི་མགུ་ཏོ་བཀབ་སྦེ་ཏེ་འོངམ་ད་ལུ་དེ་ལས་ཏེ་ག་ར་རྣམ་རྟོག་ལངས། ཝའི་ད་རེས་ཨ་ལུ་འདི་གིས་སྐྱེ་ས་སྐྱེ་ཡི་སྨ་རེ་ཟེརཝ་ད་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་མེན་མེན་ཁྱད་མེད། ཏེ་ཨ་ལུ་འདི་གང་ཟག་རང་རྒྱུད་པ་ཅིག་མེན་ཟེར། སོ་སོ་སྐྱེ་བོ་ཐ་མལ་པ་ཅིག་མེན། དེ་གི་ཕར་ལྟག་མ་ཏེ་ད་འགྲོ་བ་སེམས་ཅན་ལུ་ཕན་ཐོགས་པ་ཅིག་འོང་ཟེར། ད་ཁྱེད་ཆ་ཁྱབ་ཀྱིས་ཁོ་ཏེ་བདག་འཛིན་ལེགས་ཤོམ་སྦེ་འབད་དགོ་སྨ་རེ་ཟེར། ད་ཨ་ནི་གུ་ལས་བཀའ་གནང་གནངམ་མས། དགུང་ལོ་8་སྦེ་བཞུགས་པའི་སྒང་ལས། ཏེ་དགུང་ལོ་8་ལུ་ར་ཏེ་ཨ་ནཱ་ལས་སྦེ་དེ་ལས་ཏེ་ཆོས་རྗེ་གཙང་པ་རྒྱ་རས་ཁོ་ར་གིས་ཏེ་མ་འོངས་སྔོན་དུ་གཟིགས་ཏེ་གིས་མ་འོངས་པ་ཏེ་ང་བཅས་ར་འབྲུག་པའི་གི་བསྟན་པ་སྐྱོང་ནི་གི་ལུང་བསྟན་ཏེ་ཡོདཔ་ལས་བརྟེན་ཏེ་གིས་དགུང་ལོ་8་ལུ་ཏེ་ཆོས་རྗེ་ལུ་དབུ་སྐྲ་ཏེ་དབུ་སྐྲ་གཙུག་ཕུད་ཁོ་ར་གིས་བཞེས། དགེ་བསྙེན་གྱི་སྡོམ་པ་གནང་། མཚན་གཞོན་ནུ་སེང་གེ་ཟེར། དེ་ལས་ཏེ་ཆོས་རྗེ་གཙང་པ་རྒྱ་རས་ཁོ་ར་གིས་བཏགས་གནང་གནངམ་ཨིན་པས་ལགས། ད་ཨ་ནི་སྦེ་བཏགས་གནང་སྦེ་སྦེ་དེ་ལས་ཏེ་ང་བཅས་ར་དཔོན་ལྷ་རྡོར་ཟེར་མི་འདི་ལས་ད་ཡི་གུ་མ་ལ་ཡ་སྦྱང་དགོ་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་མ་ལོབས་པ་ནི་ཀུན་མཁྱེན་དུ། འགྲོ་ན་འབྱུང་འབྲས་ག་ལ་བདེན་ཟེར་གསུངས་དོ་བཟུམ་སྦེ་ཨིན་པས། ཏེ་ད་གཅེན་ལྷ་རྡོར་པ་ག་ཅི་ལོ་དཔོན་ལྷ་རྡོར་ཟེར་མི་འདི་ལས་ཏེ་ཡི་གུ་གི་ཕྱི་མོ་ཏེ་མ་ལ་ཡ་ཏེ་ཡི་གུ་འབྲི་ཀློག་ལས་འགོ་བཙུགས་ཏེ་ལེགས་པར་སྦྱངས། ཏེ་དགུང་ལོ་12་བཞེསཔ་ད་ལུ་ཏེ་མཁན་པོ་རྡོ་རྗེ་རིན་ཆེན་དང་སློབ་དཔོན་བསམ་ཡས་པ་གཉིས་ལས་དེ་ལས་དགེ་ཚུལ་གྱི་སྡོམ་པ་བྱུང་བཞེས་བཞེསཔ་མས་ལགས། རབ་ཏུ་བྱུང་། ད་ཨ་ནི་ང་བཅས་ར་ནམ་ར་འབད་རུང་རྣམ་ཐར་ནང་ལུ་དགེ་བསྙེན་གྱི་སྡོམ་པ་འདི་ཞུ་བའི་སྐབས་ལུ་ཨ་ནི་དགེ་བསྙེན་གྱི་སྡོམ་པ་བཞེས་ཟེར་ཐོན། ད་ཨ་ནི་ཁྱེད་ཀྱི་ཐུགས་ཁར་བསྣམས་ནི་ནཱ་ལས་ཕར་ལོ་ཤུལ་ཤུལ་ཁྱེད་ར་ལོ་རྒྱུས་རྣམ་ཐར་ལྷག་བལྟཝ་ད་ལུ་གོ་བ་ལེན་ཐངས། ད་རབ་ཏུ་བྱུང་ཟེར་འོང་པ་ཅིན་ཨ་ནི་དགེ་ཚུལ་གྱི་སྡོམ་པ་ཞུ་བའི་གི་བཞེས་པའི་ལོ་རྒྱུས་ཨིན། ཏེ་བསྙེན་རྫོགས་འདི་འབད་སྒང་ལས་ཏེ་བསྙེན་པར་རྫོགས་པའི་གི་ཚིག་འདི་ཁོ་ར་སོ་སོ་སྦེ་ར་ཐོན་འོང་། ཡང་ན་དགེ་སློང་གི་སྡོམ་པ་བཞེས། ཡང་ན་བསྙེན་པར་རྫོགས་ཟེར་ཨ་ནི་སྦེ་ཐོན་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དགུང་ལོ་12་པ་ལུ་ཏེ་མཁན་པོ་རྡོ་རྗེ་རིན་ཆེན་ཟེར་མི་འདི་དང་སློབ་དཔོན་བསམ་ཡས་པ་གཉིས་ལས་རབ་ཏུ་བྱུང་བྱུངམ་ཨིན་ཟེར། ད་ཨ་ནི་གི་ཚེ་ནང་ལུ་ཏེ་དེ་ལས་སྨན་ཆུ་ཁུང་ཟེར་མི་ནང་ལུ་དེ་ལས་ཏེ་ས་ཆ་ཏེ་སྨན་ཆུ་ཁུང་ཟེར་མི་ནང་ལུ་ཏེ་ཆོས་རྗེ་འགྲོ་མགོན་གཙང་པ་རྒྱ་རས་ཀྱི་ཞབས་ས་ལས་ཏེ་དེ་ལས་ང་བཅས་ར་འབྲུག་པའི་གི་ལུགས་ཀྱི་སྒྲུབ་ཐབས་དེ་བཟུམ་སྦེ་རོ་སྙོམས་ཀྱི་སྐོར་བསྲེ་འཕོ་ལ་སོགས་པའི་གི་ཏེ་གདམས་ངག་གི་ལུང་འདི་ཚུ་ཡང་གནང་ཡི་ཟེར་མི་འདུག་ག། དགུང་ལོ་ཆུང་ཀུ་སྦེ་ད་ཁྲིད་དང་འདི་ཚུ་ཏེ་གནམ་མེད་ས་མེད་ཏེ་འབད་མ་ཚུགས་རུང་ཏེ་ལུང་གནང་སྦེ་སྦེ་ཏེ་ཆོས་རྗེ་འགྲོ་མགོན་གྱི་ཞལ་ལས་ག་དེ་སྦེ་གསུངས་ཡི་ཟེར་བ་ཅིན་ད་དེ་ལས་ག་ཅི་ལོ་ད་ཨ་ནི་འདི་ཚུ་མ་འོངས་པ་ནང་ལུ་ཏེ་ཁྱོད་ཀྱིས་ཏེ་ཉམས་ལེན་འབད་དེ་གིས་བསྟན་པ་ལུ་ཕན་བཏགས་དགོ་ཟེར་ཨིན་མས། ད་ཆོས་རྗེ་འགྲོ་བའི་མགོན་པོ་ད་གཙང་པ་རྒྱ་རས་ཀྱི་ཞབས་ལས་དགེ་བསྙེན་གྱི་སྡོམ་པ་ཡང་ཁོ་ར་ལུ་ཞུ་ཞུཝ་མས་ལགས། ཏེ་དགེ་ཚུལ་དུ་འབད་བ་ཅིན་ཏེ་ང་བཅས་ར་དཔོན་ལྷ་རྡོར་ཟེར་མི་ག་ཅི་ལོ་མཁན་པོ་རྡོ་རྗེ་རིན་ཆེན་དང་དེ་ལས་སློབ་དཔོན་བསམ་ཡས་པ་ཟེར་མི་དེ་ལས་ཨིན་པས། ད་ཨ་ནི་སྦེ་འབད་ཞིནམ་ལས་ཏེ་དེ་ལས་ཆོས་རྗེ་གི་ཞབས་ས་ལས་བཀའ་ཆོས་གཞན་ག་ཡང་ར་གསན་ཡི་ཟེར་བ་ཅིན་སྒྲུབ་ཐབས་ཀྱི་སྐོར་འདི་ཚུ་དེ་ལས་རོ་སྙོམས་ཆོས་རྗེ་ཁོ་ར་གིས་དེ་ལས་བསྲེ་འཕོ་གི་ཏེ་ནཱ་རོ་ཆོས་དྲུག་གི་སྐོར་འདི་ཚུ་ཏེ་ཨ་ནི་འདི་ཚུ་ལུང་སྦེ་གསན་ཡི་ཟེར་མས། ད་དེ་ལས་ཆོས་རྗེ་འགྲོ་བའི་མགོན་པོ་གི་ཞལ་སྔ་ཁོ་ར་སྐུ་དངོས་ལས་མ་མཐོང་མི་གི་གདམས་ངག་གཞན་འདི་ཚུ་ཏེ་ཆ་མཉམ་ར་ཟེར་སངས་རྒྱས་དབོན་ལས་ཞུ། ཏེ་འགྲོ་དོན་འདི་ཚུ་ཏེ་རྩ་བའི་བླ་མ་ཁོ་ར་ལུ་ད་ལམ་སྟོན་གནང་གདམས་ངག་གནང་ཁྲིད་བཏབ་དོགས་པ་བཅད་འབད་ས་འདི་ཏེ་ཁོ་རའི་གི་ཨ་ཁུ་སངས་རྒྱས་དབོན་ཨིན་པས་ལགས། ད་ཨ་ནི་ཏེ་སངས་རྒྱས་དབོན་ལུ་བྱོན་བྱོནམ་ཨིན། ད་དགུང་ལོ་23་བཞེསཔ་ད་ལུ་དེ་ལས་བསྙེན་རྫོགས་ཀྱི་སྡོམ་པ་བཞེས་བཞེསཔ་ཨིན་པས་ལགས། དེ་ལས་ཆོས་རྗེ་ལོ་ཙཱ་བ་ཟེར་མི་དེ་ལས་དེ་ལས་ང་བཅས་ར་ཀྱེ་རྡོ་རྗེ་ཏེ་དགྱེས་རྡོར་གྱི་དབང་དེ་ལས་ཏེ་དབུ་མ་ལུགས་ཀྱི་སེམས་བསྐྱེད་དེ་ལས་སྒྲུབ་ཐབས་ཀྱི་སྐོར་ཏེ་གདམས་ངག་ལེ་ཤ་ཅིག་གསན་ཡི་ཟེར། ད་ཨ་ནི་སྦེ་གསན་ཏེ་གི་སྦེ་དེ་ལས་ཏེ་ག་ཅི་ལོ་ནཱ་ལས་མར་ང་བཅས་ར་མངོན་སུམ་དང་དག་སྣང་ལུ་བརྟེན་པའི་གི་ལུང་བསྟན་ཏེ་ལེ་ཤ་ཅིག་ར་ཏེ་དེ་སྦེ་བྱུང་། ཏེ་སློབ་དཔོན་གླན་ཟེར་མི་འདི་ལས་ད་གཏུམ་པོ་གི་རྒྱུད་ང་བཅས་ར་ཕྱག་རྡོར་གཏུམ་པོ་གི་རྒྱུད་འདི་ཚུ་གསང་རྟེན་གྱི་དབང་ལ་སོགས་པ་དེ་བཟུམ་སྦེ་གཞན་ཏེ་ག་ཅི་ལོ་ད་གཞན་ཞལ་ཕུ་བ་ཟེར་མི་འདི་ལས་མི་འཁྲུགས་པའི་ཆོས་སྐོར་དེ་ལས་དགེ་འདུན་བཞི་ལ་སོགས་པའི་གི་ད་ཐུགས་ཀྱི་སྤྲོས་པ་འདི་ཚུ་ད་ཨ་ནི་ཞལ་ཕུ་བ་ཟེར་མི་འདི་ལུ་བྱོན་བྱོནམ་ཨིན་ཟེར། དེ་ལས་ཧེ་མ་ཁོ་ར་དགུང་ལོ་8་སྦེ་བཞུགས་པའི་སྐབས་ལུ་ཏེ་ཆོས་རྗེ་འགྲོ་མགོན་གྱི་ཞབས་ས་ལུ་ཏེ་སྔོན་འགྲོ་ཅིག་ཞུ་ཞུཝ་ཨིན་མས། སྔོན་འགྲོ་ཞུ་སྟེ་ཞག་བདུན་གྱི་རྒྱབ་ཁ་ལས་ར་ཏེ་ད་ཨ་ནི་ཐུགས་རྒྱུད་ལུ་ཏེ་ཉམས་རྟོགས་ཁྱད་པར་ཅན་འདི་ཚུ་ད་ཨ་ནི་གི་སྐབས་ལས་ར་ཏེ་སྐྱེ་ཡི་གི་ཚུལ་ལེ་ཤ་གསུངས་ནི་ཡོད་ཟེར་མས་པ། ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ད་སྐུ་མྱ་ངན་ལས་འདས་ཏེ་གི་སྦེ་ཏེ་སངས་རྒྱས་དབོན་གྱི་བཀའ་ལྟར་དུ་སྦེ་ཏེ་ད་ར་ལུང་ལུ་ལོ་གསུམ་ཕྱོགས་གསུམ། དེ་ལས་ཕར་སྟག་རི་གངས་ཀྱི་ར་བ་ལུ་ཏེ་ ཏེ་སྒྲུབ་པ་མཛད་དེ་གི་སྦེ་ད་མདོར་ན་ལོ་གསུམ་ཕྲག་གསུམ་དེ་ཅིག་གནང་མི་ལོ་རྒྱུས་འདུག་ལགས་ཁོ་གིས། ཨ་ནི་འབདཝ་ད་ལུ་སྒྲུབ་པ་མཛད་དེ་གི་ཐུགས་དམ་འདི་ཚུ་འཕེལ། དེ་ལས་ཨ་ནཱ་ལས་ཏེ་ནང་ཁོག་ནང་གི་ཉམས་རྟོགས་ཀྱི་ཡོན་ཏན་འདི་ཚུ་སྟོང་ཉམས། དེ་ལས་རྩ་རླུང་གི་ཡོན་ཏན་མང་པོ་ཅིག་སྐྱེས་ཏེ་གི་ཕྱི་རུ་ཟླཝ་ནངས་པ་བྱོནམ་ད་ལུ་སྐུ་ཡི་གི་དྲི་མ་མི་མཐོང་ཟེར་ཨིན་མས། ད་ཨ་ནི་སྦེ་བཤདཔ་ཨིན་པས་ལགས། ད་ཨ་ནི་འདི་ཚུ་ལ་ལུ་ཅིག་བྲམ་ཟེ་སྐྱེ་བ་བདུན་པའི་གི་མཚན་ཉིད་ནང་ལུ་བཤདཔ་མས། བྲམ་ཟེ་སྐྱེ་བ་བདུན་པ་ཟེར་མི་འདི་ག་དེ་སྦེ་གོ་ཟེར་བ་ཅིན་ཕྱི་རུ་ཟླཝ་ནང་ལུ་འགྱོཝ་ད་ལུ་གཟུགས་ཁར་དྲི་མ་མ་མཐོང་། དེ་ལས་ཨ་ནི་སྦེ་སྐུ་རྒྱབ་ལས་དཀར་མེ་བཏེག་བཞགཔ་ད་ལུ་ཏེ་རྒྱབ་གདོང་ཁ་ལས་བལྟ་བ་ཅིན་ཏེ་རྒྱབ་ཁ་གི་དཀར་མེ་འདི་མཐོང་ཚུགསཔ་སྦེ་ཨ་ནི་སྦེ་ཡོདཔ་ཨིན་ཟེར། ཨ་ནི་བྲམ་ཟེ་སྐྱེ་བདུན་གྱི་བརྟག་པ་འདི་ཚུ་ནང་ལུ་སྐྱེ་བ་བདུན་པ་ལང་མི་འདི་ཚུ་གཟུགས་ང་བཅས་ཀྱི་བཟུམ་སྦེ་མེན་པར་ད་ཨ་ནི་སྦེ་ཡོད་པའི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ད་ཨ་ནི་གི་སྐབས་ལས་ར་ང་བཅས་ར་ཏེ་ཕྱི་རུ་ཟླཝ་ནང་ལུ་ཏེ་བྱོན་ཏེ་འབད་ས་ཅིག་རུང་ཏེ་ཟླཝ་ལུ་དྲི་མ་མི་མཐོང་བ། དེ་ལས་རླུང་ག་དགའཝ་སྦེ་ཏེ་རླུང་འདི་ཚུ་ག་ཏེ་དུ་དྲོངས་ཚུགས་པ། དེ་ལས་ཞབས་མར་རྩྭ་ཡི་གུ་ལུ་བཀལཝ་ད་ལུ་ང་བཅས་ཀྱིས་ད་ང་བཅས་རྩྭ་ཟེར་མི་འདི་ཚུ་ང་བཅས་རྐངམ་བཀལ་བ་ཅིན་རྩྭ་མར་ནེམ་ཡར་འགྱོ་བ་ཏེ། ད་ཨ་ནི་ཁོ་གི་ཞབས་འདི་ཚུ་རྩྭ་ཡི་གུ་བཀལ་རུང་ར་རྩྭ་ཡི་གུ་ལུ་འབད་ནི་ང་བཅས་ཤོག་ཀུ་བཀལ་དོ་བཟུམ་སྦེ་ཨིན་མས། ཏེ་རྩྭ་འདི་ཚུ་མར་མ་ནེམ་པར་ད་ཨ་ནི་སྦེ་ཡོདཔ་ཨིན་ཟེར། ལུས་ཤིང་བལ་ལྟར་ཡོང་བ་ཟེར། ད་ཨ་ནི་ང་བཅས་ཀྱི་མདོ་མཚན་ཉིད་ཐེག་པའི་ནང་ལུ་འབད་བ་ཅིན་ལུས་ཤིན་སྦྱངས་དང་ཏེ་སེམས་ཤིན་སྦྱངས་ཟེར་གཉིས་ཡོད་པའི་གི་ནང་ལས་ཏེ་ལུས་ཤིན་སྦྱངས་ཀྱི་ད་ཨ་ནི་ཉམས་རྟོགས་འདི་ཚུ་རྒྱུད་ལུ་སྐྱེ་བའི་སྒང་ལས་ར་ད་ཨ་ནི་ང་བཅས་ཀྱི་ལུས་རགས་པ་ང་བཅས་བཟུམ་སྦེ་ཡོད་མི་གི་ཨ་ནི་འདི་ཚུ་ཕར་ནུབ་འགྱོ་སྟེ་གི་སྦེ་འོང་མི་ཨིན་ཟེར་ལུས་ཤིན་སྦྱངས་ནང་ལུ་བཤད་ནི་འདུག་པ། ཨ་ནི་བཟུམ་སྦེ་མས་ལགས། ད་ཨ་ནི་འབདཝ་ལུས་ཤིང་བལ་ལྟར་ཡང་བ་ལ་སོགས་པའི་གི་ད་ཐབས་ལམ་གྱི་ཡོན་ཏན་ལེ་ཤ་ཅིག་ར་ཡོད་ཟེར། ད་དེ་ལས་ཁོ་ར་སྐུ་ཡི་བཀོད་པ་མི་འདྲ་བ་ཚར་གསུམ་ཚུ་ཏེ་སྟོན། དུས་གཅིག་ཏུ་སྟོན་ཚུགས་པའི་གི། ད་སྐུ་ཡི་བཀོད་པ་མ་འདྲ་བ་ཚར་གསུམ་འདི་ཏེ་ད་ཚར་གསུམ་ཟེར་བའི་སྐབས་སུ་ལུ་སྐུ་ཡི་བཀོད་པ་མི་འདྲ་བ་གསུམ་འདི་སྟབས་གཅིག་སྦེ་སྟོན་ཐུབ་མི་ལོ་རྒྱུས་མས་ལགས། ཏེ་ག་དེ་སྦེ་སྟོན་ཐུབ་སྨོ་ཟེར་བ་ཅིན་ཏེ་གཞུང་པ་གླིང་ཟེར་མི་ནང་ལུ་དེ་ལས་ག་ཅི་ལོ་བཞུགས་པའི་གི་སྐབས་ཅིག་ནང་ལུ་ཏེ་ཁོ་གིས་མར་ཞབས་ཁྲ་རྐྱབ་མི་གི་ད་ཞབས་ཁྲ་ཨིན་ན་འཆམ་ཨིན་ན་མ་ཤེས་ཅིག་རྐྱབ་མི་གི་འཆམ་དཔོན་སྦེ་གར་ནང་ཁྲིད་པ། ཨ་ནི་གི་གར་འདི་ཚུ་ལུ་དེ་ལས་ཞབས་ཁྲ་ར་འོང་ནི་མས། གཟིགས་རྟོག་མཛད་པ། དེ་ལས་ཁོ་ར་གཅིག་ཡར་སྐུ་གཅིག་ཡར་གཟིམ་མལ་ནང་ལུ་བཞུགས་ཏེ་གི་སྦེ་ཁོ་རའི་གཟིམ་ཅུང་ནང་བཞུགས་ཏེ་གི་སྦེ་སྐུ་ཡི་བཀོད་པ་གསུམ་ཏེ་དུས་གཅིག་ཏུ་ལུ་ཏེ་དེ་སྦེ་སྟོན་ཐུབ་ཨིན་ཟེར་ཨིན་མས། ཏེ་གང་ལྟར་ཡང་ཏེ་ད་ཁོ་གཞོན་ནུ་སེང་གེ་འདི་ཏེ་ང་བཅས་ར་གཞན་དང་མ་འདྲ་གི་སྐྱེས་བུ་དམ་པ་ད་གཙང་པ་རྒྱ་རས་ཁོ་ར་གིས་ར་ལུང་བསྟན་པ། ཏེ་བླམ་ར་འབད་དེ་འབད་ས་ཅིག་རུང་ད་ཆོས་རྗེ་གཙང་པ་རྒྱ་རས་དབོན་རས་དར་མ་སེང་གེ་ཏེ་ང་བཅས་ར་ཆོས་རྗེ་ས་སྐྱ་པཎྜི་ཏ། ས་སྐྱ་པཎྜི་ཏ་ལས་ཏེ་རིག་གནས་ཀྱི་སྐོར་དང་དབུ་མ་གི་སེམས་བསྐྱེད་འདི་ཚུ་ཁོང་ལས་གསན་གསནམ་ཨིན་པས་ལགས། དེ་ལས་ཨ་ནི་སྦེ་ཏེ་འབྲུག་དང་ར་ལུང་བསྡོམས་ཏེ་གི་སྦེ་ཏེ་སྟག་རི་ཨ་ནི་འདི་ཚུ་བསྡོམས་ཏེ་གི་སྦེ་ཏེ་ལོ་དགུ་དེ་ཅིག་ད་ལོ་གསུམ་ཕྱོགས་གསུམ་ཚར་གསུམ་དེ་ཅིག་བཞུགས་པའི་གི་ཏེ་གྲུབ་འབྲས་ལས་བརྟེན་ཏེ་གི་ཏེ་རྩ་རླུང་གི་རྟོགས་པ་འདི་ཚུ་ཡང་ཐུན་མོང་མ་ཡིན་པ་རྒྱུད་ལུ་སྐྱེས། ཏེ་དེ་ལས་ནུས་པ་ཆེ་དྲགས་ད་ཨ་ནི་སྦེ་ཡོད་ཡོད་ཟེར། དེ་ལས་ད་དག་སྣང་གི་དབང་དུ་བཏང་རུང་ཏེ་ར་ལུང་སྤྱི་གཞུང་ཟེར་མི་ནང་ལུ་མགོན་པོ་ལས་མགོན་ཏེ་འཁོར་དང་བཅས་པ་དེ་སྦེ་ཞལ་གཟིགས་བྱུང་ཡི་གི་ལུང་བསྟན་ལེ་ཤ་ཅིག་ར་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་སྐུ་ཡི་བཀོད་པ་མི་འདྲ་བ་གསུམ་ད་ཅི་ཞུ་དོ་བཟུམ་སྦེ་ད་དུས་གཅིག་ཏུ་བསྟན་པ། ད་མངོན་པར་ཤེས་པའི་གི་ད་ཚུལ་འདི་ཚུ་ཡང་ཏེ་ཧེ་མ་ལས་ར་མངོན་ཤེས་དཔེ་བཞག་པ་ཅིན་མི་ཅིག་འོང་པ་ཅིན་མི་འདི་ལུ་ལྷ་ཨ་ནི་འདུག་དགོ་ཡས་ཟེར། འདྲེ་ཨ་ནི་གིས་གནོད་དེས་ཟེར། ཁོ་ལུ་ཚོགས་ཀྱི་བསགས་རྒྱབ་ཨ་ནེམ་ཅིག་འདུག་ཟེར། ཏེ་ཁོ་ཨ་ནི་འབད་བ་ཅིན་ལས་འབྲས་ཨ་ནི་སྦེ་འདུག་ཟེར་མི་འདི་ཚུ་གསུངས་གསུངསམ་ཟེར། དེ་བཟུམ་སྦེ་སངས་རྒྱས་ཀྱི་ཞིང་ཁམས་འདི་ཚུ་ཡང་ལྟ་བུ་ན་བུ་གསལ་བར་གཟིགས་པ་ཨིན་མས། ཏེ་ད་ཚར་གཅིག་ར་ལུང་ལུ་བཞུགསཔ་ད་ར་ལུང་ལུ་ཏེ་ཟླཝ་དང་པའི་གི་ཏེ་ཚེས་15ལུ་ཏེ་བཅོམ་ལྡན་ཤཱཀྱ་ཐུབ་པ་ལུ་ཏེ་ད་ཉན་ཐོས་ཀྱི་རྒྱལ་པོ་ཏེ་ཉན་ཐོས་ཀྱི་མཆོག་ད་ང་བཅས་ར་མཐའ་འཁོབ་འདུལ་བའི་མཆོག་ཟེར་ཉན་ཐོས་མཆོག་བརྒྱད་ཀྱི་ནང་ལས་ད་མཐའ་འཁོབ་འདུལ་བའི་མཆོག་ཀ་ཏྱ་ཡ་ན་གི་ལ་སོགས་པའི་གི་ཏེ་འཁོར་ལྔ་སྡེ་སྒམ་པོ་གི་འཁོར་ལྔ་སྡེ་བཟང་པོ་གིས་ཏེ་བསྐོར་བ་སྦེ་ཏེ་དེ་སྦེ་གཟིགས་པས་ཟེར་སྨོ། དེ་བཟུམ་སྦེ་ཏེ་ང་བཅས་ར་རིན་ཆེན་སྡིངས་ཟེར་མི་ནང་ལུ་ཏེ་བཞུགས་པའི་གི་སྐབས་ལུ་དཔལ་འཁོར་ལོ་སྡོམ་པ་ལྷ་13གྱི་དཀྱིལ་འཁོར་དེ་ཚུ་ཏེ་མེ་ལོང་ནང་གི་གཟུགས་བརྙན་བཟུམ་སྦེ་གསལ་བར་གཟིགས་གཟིགསཔ། དེ་ལས་ཡར་སྟག་རི་ཏེ་གཟིམ་ཁང་འོག་མ་ལུ་ཏེ་བཞུགས་པའི་གི་སྐབས་ལུ་ཏེ་དཔལ་རྡོ་རྗེ་གཏུམ་པོ་ཁྱད་པར་གྱི་འཁོར་བཞི་སྤྲུལ་པའི་གི་ཆུང་ངུ་21ད་ཨ་ནི་འདི་ཚུ་གིས་བསྐོར་ཏེ་གི་སྦེ་ཏེ་གཟིགས་པ། དེ་བཟུམ་སྦེ་ཏེ་གཟིམ་ཁང་གོང་མ་སྟག་རི་གཟིམ་ཁང་གོང་འོག་གཉིས་ཡོད་དོ་མས། གཟིམ་ཁང་གོང་མ་ལུ་བཞུགས་པའི་སྐབས་ལུ་དཔལ་ཡེ་ཤེས་ཀྱི་མགོན་པོ་ཕྱག་བཞི་པ་ལུ་ཏེ་ལས་མགོན་བྱ་རོག་གདོང་ཅན་གྱིས་དང་བཅས་པའི་གི་ཞལ་གཟིགས་པ། དེ་བཟུམ་སྦེ་ང་བཅས་ར་ཏེ་ད་སྒོ་མོ་གཏེར་ཁུང་ཟེར་མི་ནང་ལུ་སྒྲུབ་པ་མཛད་པའི་གི་སྐབས་ལུ་སློབ་དཔོན་རྡོ་རྗེ་དྲིལ་བུ་པ་རྒྱ་གར་གྱི་སློབ་དཔོན་རྡོ་རྗེ་དྲིལ་བུ་པ་ཟེར་མི་ཡར་ནམ་མཁའ་ལུ་བྱོན་ཏེ་གི་སྦེ་ལུང་བསྟན་གནང་སྟེ་གི་སྦེ་རྡོ་རྗེ་དྲིལ་བུ་ཕྱག་ཏུ་གཏད་ཞིནམ་ལས་དམིགས་པ་ཀུན་དང་བྲལ་བའི་སེམས། བསམ་དུ་མེད་པའི་རང་བཞིན་གྱིས། ཅི་ཡང་བསམ་པར་མི་བྱའོ། སེམས་ནི་སྟོང་ཉིད་ལ་གཞུག་ཅིང་། སྟོང་པའང་སེམས་སུ་རྣམ་གཞུག་བྱ། སྟོང་དང་སྟོང་མིན་ལ་སོགས་པ། ཀུན་རྟོག་རྣམ་སྤངས་མཁའ་མཉམ་འགྱུར། ཟེར་ཨ་ནི་བཟུམ་སྦེ་ད་གནས་ལུགས་དོན་གྱི་ངོ་སྤྲོད་ད་ང་བཅས་འབད་བ་ཅིན་དབང་བཞི་པ་ཨིན་མས་ལགས། ད་ཨ་ནི་འདི་ཚུ་དག་སྣང་ཚད་མེད་པ་དེ་ལས་རྒྱས་ཏེ་འབད་ས་ཅིག་རུང་ཁོ་རའི་རྣམ་ཐར་རྒྱས་པ་ནང་ལུ་ཏེ་ད་རེས་ནཱ་ཕྱོགས་ཙམ་ཅིག་རྒྱས་ཏེ་མ་བཀོད་ཡོད་ཟེར། ད་གནམ་མེད་ས་མེད་ཀྱི་དག་པའི་སྣང་བ་ད་འབྱམས་ཀླས་པ་ཨིན་མས་ལགས། དེ་ལས་ཏེ་ལོག་ཤུལ་ཤུལ་དེ་ལས་ཏེ་སངས་རྒྱས་དབོན་གྱིས་ད་ཁྱོད་ཀྱི་ཤུལ་ཤུལ་ལུ་ངེའི་ཤུལ་ཤུལ་བདའ་སྟེ་ཏེ་ནཱ་གདན་ས་ར་ལུང་གི་གདན་འཛིན་འདི་ཏེ་ཁྱོད་ར་སྡོད་དགོ་ཟེར་གསུངམ་ད་ལུ་ཏེ་ཁོ་གིས་ད་དེ་སྦེ་མ་འབད། ང་གིས་དེ་ནང་མི་ལྕོགས་ཟེར་ཞུཝ་ད་ལུ་ཆོས་རྗེ་གིས་ཏེ་ད་ཁྱོད་ཀྱིས་ལྕོགས་ཟེར། དོན་གཅོད་ཁྱོད་ཀྱིས་ལྕོགས་ནི་འདི་གིས་ང་གིས་ཁྱོད་ལུ་ཁྱོད་སྡོད་ཟེར་སླབ་ཨིན་ཟེར་ཨིན་མས། ཏེ་ད་ཧེ་མ་ལས་ར་ང་གིས་ཁྱོད་ནཱ་གདན་འཛིན་སྦེ་འཐོན་འབད་ནི་གི་ཏེ་ད་རེ་བ་ཁྱོད་ལུ་བསྐྱེད་དེ་རྟེན་འབྲེལ་ཅིག་བསྒྲིགས་ཏེ་ཡོད་ཟེར། ད་ཨ་ནི་སྦེ་འབད་འབད་ཏེ་སངས་རྒྱས་དབོན་གྱི་ཞལ་ཆེམས་ལྟར་དུ་སྦེ་ད་ཁོང་གདན་ས་ལུ་བཞུགས་དགོ་མི་འདི་ཨ་ནི་མས་ལགས། ད་ཨ་ནི་འབདཝ་ད་ལུ་སངས་རྒྱས་དབོན་ཏེ་སྐུ་གཤེགས། ད་ཨ་ནི་ཁོ་ར་དགུང་ལོ་38་གཞོན་ནུ་སེང་གེ་ལགས། ཏེ་དགུང་ལོ་38་ཏེ་བཞེསཔ་ད་ལུ་ཏེ་ར་ལུང་གི་གདན་ས་ལུ་བཞུགས་པ་ལས་བཟུང་སྟེ་གིས་སྦེ་ཏེ་དགུང་ལོ་67་གྱི་བར་ཟེརཝ་ད་ལུ་ད་ཧ་ལམ་མི་ལོ་29་དེ་ཅིག་གི་རིང་ལུ་ཏེ་གདན་ས་རྣམས་ཀྱིས་སྣ་དྲངས་པའི་གི་ཏེ་ང་བཅས་ར་དབུས་གཙང་ལུ་སྒྲུབ་པའི་གི་ཆོས་སྡེ་ལེ་ཤ་ཡོད་སྨོ་ལགས། ད་གཙོ་བོ་གདན་ས་རྣམ་པ་གཉིས་འབྲུག་དང་ར་ལུང་། ད་ཨ་ནི་གིས་ཏེ་དབུ་གཙོས་པའི་གི་ཏེ་དབུས་གཙང་འདི་ཚུ་ནང་ཕར་བྱོན་དབང་བསྐུར་ཆོས་བཤད་ཏེ་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གིས་འགྲོ་བའི་དོན་དཔག་ཏུ་མེད་པ་མཛད་མི་འདི་ཏེ་དེ་ནང་བཤད་མི་ཚར་ཟེར། ཐ་ན་གཞན་འདི་ལུ་ཏེ་རྗེ་རྒོད་ཚང་པ་དང་ཏེ་རྒྱལ་བ་ལོ་རས་པ་དེ་ཚུ་གིས་ཏེ་རྩ་བའི་བླ་མ་སྦེ་ཏེ་གཙུག་ཏུ་བཀུར་ཏེ་གིས་སྦེ་ཏེ་འབུལ་བ་གནམ་མེད་ས་མེད་བསམ་གྱིས་མི་ཁྱབ་པ། དེ་ལས་ཏེ་གསེར་གཡུ་དར་གོས་ཆེན་ལ་སོགས་པའི་ད་ཨ་ནི་འདི་ཚུ་ཏེ་ཕུལ་ཡི་གི་ལོ་རྒྱུས་མས། ད་ཨ་ནི་བཟུམ་སྦེ་ཏེ་ང་བཅས་ར་སློབ་མ་འདི་ཚུ་གི་དབང་དུ་བཏང་རུང་སློབ་མ་འདི་ཚུ་ལུ་གདམས་ངག་འདི་ཚུ་གང་ལ་གང་འདོད། དེ་ལས་ཏེ་ལོག་ཅི་ར་ཞུ་བ་ཅིན་ད་རུང་ཐུགས་མཉེས་པས་ཟེར་མས་པ། ཆོས་ལུ་དོན་གཉེར་འདུག་ཟེར་སྨོ། ཨ་ནི་སྦེ་འབད་དགོ་ཟེར། ཆོས་ཟེར་མི་འདི་ཏེ་ཚར་གཅིག་དང་གཉིས་ཀྱིས་ཤེས་མི་ཚུགས་པས་ཟེར། ད་ཨ་ནི་འབདཝ་ད་ལུ་ད་ཏེ་གདུལ་བྱ་རྗེས་སུ་འཛིན་པ་ལུ་ཏེ་མཁས་པའི་གི་རྟགས་ཨིན་མས། ཏེ་བླམ་ལ་ལུ་ཅིག་འབད་བ་ཅིན་ཏེ་ཚར་གཅིག་གནང་ད་ཅིག་ལས་ཏེ་ལོག་ཅི་ལོག་ཅི་ཏེ་མེད་པ་ཏེ་སྨོ་ཤིག། ད་ཨ་ནི་བཟུམ་སྦེ་ཏེ་ག་དེ་སྦེ་གསུངམ་སྨོ་ཟེར་བ་ཅིན་ཁོ་ར་གིས་ཏེ་གདམས་ངག་ལོག་ཅི་ར་ཞུ་བ་ཅིན་ཐུགས་མཉེས་ཟེར་མས་པ་ལགས་གཞོན་ནུ་སེང་གེ་འདི། ག་དེ་སྦེ་གསུངམ་སྨོ་ཟེར་བ་ཅིན་ད་ལྟོ་གདམས་ངག་ལུ་ནན་ཏན་བྱེད་པའི་སྐབས་དེ་ལུ་ཏེ་ཨ་ནི་སྦེ་ར་འབད་དགོ་ཟེར། ད་ང་བཅས་ར་གྲུབ་ཐོབ་ཅིག་ཁྱེད་ར་གྲུབ་ཐོབ་ཅིག་འབད་དགོ་མནོ་བ་ཅིན་ཏེ་ཐབས་ལམ་འདི་ར་ཏེ་ར་སྒོམ་སྟེ་གིས་སྦེ་ཏེ་ཐབས་ལམ་ནཱ་རོ་ཆོས་དྲུག་འདི་ཚུ་གཙོ་བོ་སྟོན་དགོ་ཟེར། ད་དེ་ལས་གཞན་གདུལ་བྱ་གཞན་རྗེས་སུ་བཟུང་ནི་གི་ཆེད་དུ་ལུ་ནད་པ་ལ་སོགས་པ་ད་དེ་ཚུ་རྗེས་སུ་བཟུང་ནི་གི་ཆེད་དུ་འབད་བ་ཅིན་ནུས་པ་ངག་ནུས་འདི་ཚུ་ཏེ་དེ་ཚུ་གི་རེ་བ་ཡོད་པ་ཅིན་ཏེ་ཡི་དམ་ལྷ་ཡི་བསྙེན་སྒྲུབ་འདི་ཚུ་ལེགས་ཤོམ་སྦེ་བསྐྱེད་དགོ་ཟེར། ད་རང་སངས་རྒྱས་ཀྱི་གོ་འཕང་ཐོབ་པར་འདོད་པ་ཅིན་ཏེ་གནས་ལུགས་ཕྱག་རྒྱ་ཆེན་པོའི་རྟོགས་པ་འདི་སྐྱོང་དགོ་ཟེར། ཨ་ནི་འབདཝ་ད་ལུ་དུས་ད་རེས་ཏེ་བརྒྱ་ལམ་ལན་གཅིག་ཐོབ་པའི་གི་མི་ལུས་རིན་པོ་ཆེ་དེ་ལེ་ལོ་དང་བག་མེད་ཀྱི་ངང་དུ་ལུ་སྡོད་པའི་གི་དབང་མེད་སྨ་རེ་ཟེར། ཞལ་ཆེམས་ད་ཞལ་ཆེམས་ཟེར་རུང་ད་ཁོ་རའི་སློབ་མ་འདི་ཚུ་ལུ་ཏེ་ཡང་ནས་ཡང་དུ་ཏེ་ཞལ་གདམས་འདི་ཚུ་ཨ་ནི་སྦེ་གནང་མས་ཟེར་མས་པ་ལགས། ཧེ་མ་ང་ཏེ་སྒྲུབ་པ་བྱེད་པའི་གི་དུས་ལུ་ཏེ་ང་གིས་ཡར་བླ་མ་དཀོན་མཆོག་ལུ་ཉི་ཚེ་མེད་པར་གསོལ་བ་བཏབ། མར་སེམས་ཅན་ལུ་སྙིང་རྗེ་ཆེན་པོ་གི་ངང་ལས་སྨོན་ལམ་དཔག་ཏུ་མེད་པ་བཏབ། ང་བཅས་ར་ཉིནམ་གཅིག་གི་ཆོས་སྤྱོད་ནང་ལུ་ཏེ་འབད་བ་ཅིན་འཇམ་མགོན་ཀོང་སྤྲུལ་རིན་པོ་ཆེ་གིས་གསུངས་དོ་བཟུམ་སྦེ་དང་པ་ར་དེ་ལས་ཏེ་ང་བཅས་ར་ཡར་དཀོན་མཆོག་གསུམ་གྱི་སྐྱབས་འགྲོ། ཏེ་དེ་གི་འོག་ལས་སེམས་བསྐྱེད། དེ་གི་འོག་ལས་མཆོད་པ། ཨིན་མས། དེ་ལས་མར་འབད་ཞིནམ་ལས་ཏེ་ང་བཅས་ར་བསྔོ་བ། དེ་ལས་སྨོན་ལམ། ད་ཨ་ནི་ལྔ་པོ་འདི། ད་ཨ་ནི་ལམ་ལྔ་པོ་འདི་ལུ་ཏེ་ང་བཅས་ར་གིས་ཏེ་ད་ཨ་ནི་རྐྱངམ་གཅིག་ལུ་ཏེ་ཉམས་ལེན་འབད་དེ་འབད་ས་ཅིག་རུང་ཏེ་ས་ལམ་གྱི་རྟོགས་པ་ཐམས་ཅད་ཏེ་རྒྱུད་ལུ་སྐྱེ་བ་ལུ་ཐེ་ཚོམ་མེད་ཟེར། ཏེ་ད་ཉིནམ་གཅིག་གི་ཉམས་ལེན་གྱི་འཕྲོ། ཉིན་ཞག་ཕྲུགས་གཅིག་གི་ཉམས་ལེན་ཟེར་བ་ཅིན་དང་པ་ར་འགོ་སྐྱབས་འགྲོ་གིས་བཙུགས། དེ་ལས་སེམས་བསྐྱེད་ཀྱི་གསལ་བཏབ། ཨིན་མས། དེ་ལས་ཏེ་མཆོག་ཏུ་གྱུར་པའི་སྐྱབས་འགྲོ། བླ་ན་མེད་པའི་སེམས་བསྐྱེད། ཏེ་ད་ག་ཅི་ལོ། ད་མཆོག་ཏུ་ཨ་ནི་སྦེ་མས། མཆོག་ཏུ་གྱུར་པའི་སྐྱབས་འགྲོ། དེ་ལས་གཞན་ལུ་ཕན་པའི་སེམས་བསྐྱེད། དེ་ལས་བླ་ན་མེད་པའི་མཆོད་པ། དེ་ལས་གཞན་དོན་དང་འབྲེལ་བའི་སྨོན་ལམ། ཏེ་ད་དགེ་རྩ་བྱང་ཆུབ་ཏུ་བསྔོ་བ། ད་ཨ་ནི་འདི་ཚུ་ཨ་ནི་ལྔ་པོ་འདི། ད་ཨ་ནི་ལྔ་པོ་འདི་ལུ་གཙོ་བོ་བསྟེན་ཏེ་གིས་སྦེ་ང་བཅས་ཉིན་ཞག་ཕྲུགས་གཅིག་གི་ཏེ་ཉམས་ལེན་འབད་དེ་འབད་ས་ཅིག་རུང་ལམ་ལྔ་ཡི་གི་རྟོགས་པ་ཐམས་ཅད་རྒྱུད་ལུ་སྐྱེ་བ་ལུ་ཐེ་ཚོམ་མེད་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ད་དཔེར་ན་སེང་གེ་མཚན་ཅན་གཉིས་པ་ཏེ་གཞོན་ནུ་སེང་གེ་བཟུམ་ཅིག་འབད་རུང་ཏེ་ཁོ་ར་གིས་ཏེ་ཧེ་མ་ཉམས་ལེན་གནང་མི་གི་སྐབས་ལུ་ཡར་བླ་མ་དཀོན་མཆོག་ལུ་ཉིན་མཚན་མེད་པར་གསོལ་བ་བཏབ། ད་དེ་སྐྱབས་འགྲོ་གི་མས། དེ་ལས་མར་སེམས་ཅན་ལུ་སྙིང་རྗེ་ཆེན་པོ་གི་ངང་ནས་སྨོན་ལམ་དཔག་ཏུ་མེད་པ་བཏབ་སྟེ་གིས་སྦེ་བསྔོ་བ་དང་སྨོན་ལམ་ཨིན་པས། བར་དུ་ཕྱག་རྒྱ་ཆེན་པོ་ཏེ་ང་གིས་ཏེ་ཡེངས་མེད་དུ་བསྐྱང་ཆི་ཨིན་ཟེར་ཨིན་མས། ཏེ་ད་ཆོས་འབད་ཟེར་མི་ག་དེམ་ཅིག་དགོཔ་ཟེར་བ་ཅིན་ཆོས་ཟེར་མི་འདི་ཏེ་ཡང་དག་པ་སྦེ་ ཏེ་འབད་མི་ཅིག་འོང་པ་ཅིན་ཤི་ནི་ལུ་ཡང་ཏེ་སྤྲོ་བ་སྐྱེ་ཚུགས་མི་ཅིག། འཆི་བ་ཟེར་མི་འདི་འོང་རུང་འབད་ས་ཅི་རུང་ཏེ་ད་དགའ་སྤྲོ་དང་བཅས་པའི་གི་ངང་ལས་འབད་ཚུགས་མི་ཅིག་དགོ། ནམ་ཤི་རུང་དེ་ལས་ཏེ་ཤི་ཆོག་ཆོག་ཅིག། ཡ་ད་མི་ཁྱོད་ད་ལྟོ་ཨིན་སྨ་རེ་ཤི་ནི་ཨིན་ཟེར་བ་ཅིན་ཨ་ཙི་སྡོད་སྨ་རེ་ཁོ་ར། ད་ང་ཨ་ནི་འབད་མ་ཚར་ས་ད་ཨ་ནེམ་ཅིག་བཏང་ནི་ཡོད་ཟེར། ཨ་ནི་སྦེ་མེན་པར་ཞིནམ་ད་ནམ་ཤི་རུང་ཤི་ཆོག་ཆོག་པའི་གདེང་ཐོབ་པ་ཅིག་དགོཔ་ཨིན་ཟེར་ཨིན་མས། ད་ཨ་ནི་སྦེ་འབད་དེ་གིས་སྦེ་ཏེ་ལྟ་བུ་ན་བུ་དེ་སྦེ་གསུངམ་ཨིན་ཟེར་མས་པ་ལགས། ཏེ་ད་རྗེ་རིན་པོ་ཆེ་ཁོ་གི་གདུལ་བྱ་གི་དབང་དུ་བཏང་བ་ཅིན་སེམས་ཅན་དེ་དག་ཐམས་ཅད་ཆ་མཉམ་ར་ད་ཁོ་ར་གི་སློབ་མ་མ་གྱུར་མ་ཤེས་ཅོག་ཙེ་ཅིག་དེ་དག་ཐམས་ཅད་རྒྱུད་སྨིན་པར་མཛད་ཚུགས་མི་ཅིག་ཨིན་ཨིན་མས། ད་ཨ་ནི་སྦེ་འབད་དེ་ལས་ཏེ་ཞིང་ཁམས་གཞན་གྱི་ད་ཁོ་རའི་གི་སྐབས་སུ་ལུ་ད་ཧ་ལམ་ང་བཅས་ཀྱི་གྲས་ལས་ཧ་ལམ་ཏེ་ད་སེང་གེ་མཚན་དགུ་གི་ནང་ལས་དགུང་ལོ་རིང་ཤོས་དགུང་ལོ་ད་ཡུདཔ་ཅིག་རིང་ཤོས་བཞུགས་མི་ཅིག་གི་གྲས་ཨིན་ལགས། མང་ཆེ་བ་དགུང་ལོ་40ནང་མ་སོང་བར་ཏེ་ལེ་ཤ་ཨ་ནི་སྦེ་དགོངས་པ་རྫོགས་སོང་ནུག་པ། ད་ཨ་ནི་འབདཝ་ད་ལུ་ཏེ་ད་ཁོང་བཟུམ་ཅིག་འབད་བ་ཅིན་དགུང་ལོ་67བཞུགས་ནུག་སྨོ་ཤིག་ལགས། ད་ཨ་ནི་སྦེ་བཞུགས་པའི་གི་མཐའ་མ་ལུ་ཏེ་ད་ཁོ་རའི་གི་ཞིང་འདི་ཡི་གི་གདུལ་བྱ་རྫོགས། དེ་ལས་ཏེ་ར་ལུང་དུ་ཏེ་ད་སྐུ་ཚེ་མཐའ་མ་འདི་ད་མཛད་པ་གི་མཐའ་མ་འདི་ཏེ་ར་ལུང་ལུ་ཆོས་གསུངས་པའི་གི་རྗེས་ལུ་ཏེ་ཨ་ཙི་ཙི་ཏེ་ད་སྐུ་སྙུང་མི་གི་ཚུལ་བསྟན་ཏེ་གི་སྦེ་ཏེ་ཨ་ནི་འབདཝ་ད་ལུ་ཏེ་ཁོ་རའི་གི་སློབ་མ་གྲྭ་པ་འདི་ཚུ་གིས་ད་སྐུ་རིམ་ཅིག་ཏེ་སྒྲུབ་དགོ་ནི་མས་ཟེར་འབདཝ་ད་ལུ་ཏེ་ཁོ་ར་གིས་གསུངས་མི་ཟེར་མས། ད་ང་ར་གི་ནང་གི་རྟེན་འབྲེལ་ཅིག་སྒྲིག་ཞིནམ་ལས་བལྟ་གེ་ཟེར། ཏེ་ང་ར་གི་རྟེན་འབྲེལ་འདི་སྒྲིག་ཐོབ་པ་ཅིན་ཏེ་ཁྱེད་ཀྱིས་རིམ་གྲོ་འདི་མ་འབད་ས་ཅི་རུང་ཡང་དེ་ལས་ཏེ་སྡོད་འོང་ཟེར་ང་། ཏེ་ང་ར་གི་རྟེན་འབྲེལ་ཅིག་སྒྲིག་བལྟཝ་ད་ལུ་ཏེ་རྟེན་འབྲེལ་འདི་མ་བྱུངམ་འདྲཝ་ཅིག་འབད་བ་ཅིན་ཏེ་ཁྱེད་ཀྱིས་རིམ་གྲོ་ཅིག་རུང་མི་ཕན་ཟེར། ད་ཨ་ནི་སྦེ་ཐག་བཅད་གེ་ཟེར་མ་བཏུབ། ཏེ་ཨིན་རུང་ཏེ་སློབ་མ་འདི་ཚུ་གིས་ལོག་ཅི་ར་ཞུཝ་ད་ལུ་ཏེ་བཏུབ་པས། ཏེ་དེ་འབད་བ་ཅིན་ཏེ་ད་རེས་ཏེ་ཁྱེད་ར་རིམ་གྲོ་ཅིག་འབད་ད་ཟེར་ད་ཨ་ནི་སྦེ་གསུངས་ཏེ་གི་སྦེ་དེ་ལས་ཡར་ཉན་ཐོས་ཀྱི་དགེ་འདུན་འདི་ཚུ་ཡང་ག་ར་སྤྱན་དྲངས་ཏེ་ང་བཅས་ར་ད་སྐུ་རིམ་སྒྲུབ་སྒྲུབཔ་ཨིན་པས་ལགས། ཏེ་ད་དབུས་གཙང་གཉིས་ཀྱི་དགེ་འདུན་འདི་ཚུ་ལུ་ཡང་ང་བཅས་ར་མང་ཇ་ཨ་ནི་འདི་ཚུ་འབུལ་བ་འདི་ཚུ་ཕུལ་ཏེ་གི་སྦེ་ཏེ་ད་ཨ་ནི་སྦེ་ཏེ་ཁོ་རའི་གི་ཏེ་ནང་གི་རྟེན་འབྲེལ་འགའ་ཞིག་ལས་བརྟེན་ཏེ་གི་སྦེ་ཏེ་སྐུ་ཁམས་ཨ་ཙི་ཙི་ཧེ་མ་སྙུང་མི་འདི་ཏེ་ད་སྐུ་ཁམས་དྭངས། དེ་ལས་ཨ་ནཱ་ལས་སྦེ་ད་རུང་ནཱ་ལས་ཕར་ཏེ་ཆོས་འདི་ཚུ་ཡང་དེ་ལས་ཏེ་འཕྲོ་རིམ་པ་བཞིན་དུ་གསུངས་ཡོདཔ་ཅིག་ཧ་ལམ་དགུང་ལོ་64དེ་ཅིག་ཁར་ཨིན་མས་ལགས། ད་ཨ་ནཱ་ལས་སྐུ་ཚེ་ལོ་གསུམ་དེ་ཅིག་སྐུ་ཚེ་ཡར་སོང་ཟིན་མི་ཟིན་ཟིན་མི་མས་ཟེར་མས་པ་ལགས། ཁོ་རའི་གི་ད་ནང་ཁོག་ནང་གི་རྟེན་འབྲེལ་འདི་ཕྱི་ལས་ཀྱི་སློབ་མ་འདི་ཚུ་གིས་ད་སྐུ་རིམ་གྱི་ཞབས་ཏོག་འདི་ཚུ་ཡང་ཕུལ་འབདཝ་ད་ལུ་ད་ག་ར་ཏེ་རྒྱུ་རྐྱེན་རྟེན་འབྲེལ་ཕུན་སུམ་ཚོགས་པ་ལས་བརྟེན་ཏེ་གི་སྦེ། ད་ཨ་ནཱ་ལས་ཏེ་དགུང་ལོ་67ཏེ་བཞེས་པའི་གི་ཏེ་གནམ་ལོ་འབད་བ་ཅིན་ཏེ་མེ་ཕོ་སྟག། ཏེ་མེ་ཕོ་སྟག་གི་ལོ་ཡི་གི་ཟླཝ་དང་པའི་གི་ཚེས་28ལུ་ཨིན་མས་ལགས། ཟླཝ་དང་པའི་གི་ཚེས་28ལུ་ཏེ་དགོངས་པ་ཆོས་དབྱིངས་སུ་ཐིམ་ཐིམ་ཨིན་ཟེར། ད་ཨ་ནི་དགོངས་པ་རྫོགས་ཚར་བའི་གི་རྗེས་སུ་ལུ་ཏེ་གདུང་འདི་ཏེ་ང་བཅས་ར་ཞུ་ལུ་ཕུལ་བའི་སྐབས་དུ་ལུ་ཏེ་ཐུགས་ལྗགས་མ་ཉམས་པ་དེ་ལས་རིང་བསྲེལ་དཔག་ཏུ་མེད་པ་བྱོན་ཡི་ཟེར་མས་པ་ཨིན་མས། ད་ཨ་ནི་ལས་སྦེ་ཏེ་གཞོན་ནུ་སེང་གེ་ཆོས་རྗེ་གཞོན་ནུ་སེང་གེ་གི་དགོངས་རྫོགས་ཀྱི་མཆོད་འབུལ་འདི་ཚུ་ཡང་ཏེ་ཤུལ་ཤུལ་བཞུགས་མི་ཚུ་གིས་ཏེ་མ་བཏུབ་བཏུབ་སྦེ་ཞུ། ཏེ་སྐུ་གསུང་ཐུགས་ཀྱི་རྟེན་འདི་ཚུ་ཡང་དེ་ལས་ཏེ་གསེར་བུམ་དེ་ལས་ཁོ་རའི་གི་གསེར་སྐུ་ཆེན་མོ་འདི་ཚུ་ཏེ་གསེར་སྐུ་ར་ལྔ་དེ་ཅིག་བཞེངས་མི་ལོ་རྒྱུས་མས། ད་ཨ་ནི་འདི་ཚུ་བཞེངས་ཏེ་གི་སྦེ་ཡོད་ཟེར་མས། ད་ཨ་ནི་གཞོན་ནུ་སེང་གེ་གི་རྣམ་ཐར་ཏེ་སྤྱིར་བཏང་གི་ད་མདོར་བསྡུས་པའི་ཚུལ་ས་ཅིག་འབད་བ་ཅིན་ད་རྒྱས་པ་ཅིན་འདི་ལེ་ཤ་འོང་སྨོ་ལགས། ད་ཨ་ནི་ཀུན་མཁྱེན་རིན་པོ་ཆེ་ནང་ང་ལུ་ཏེ་མདོར་བསྡུས་ཅིག་གིས་ཏེ་མ་གསུངས་མས། ད་ཨ་ནི་འབདཝ་ད་ལུ་ད་སྤྱི་ལོ་འབད་བ་ཅིན་ག་དེམ་ཅིག་ནང་དགོངས་པ་རྫོགས་ནུག་ཟེར་བ་ཅིན་དེ་ལས་ཏེ་ག་ཅི་ལོ། དགུང་ལོ་67གནམ་ལོ་མེ་སྟག། སྤྱི་ལོ་འབད་བ་ཅིན་1266ལུ་དགོངས་པ་རྫོགས་རྫོགསཔ་མས་ལགས། ཟླཝ་དང་པའི་གི་ཚེས་28ལུ་ཏེ་དགོངས་པ་རྫོགས་རྫོགསཔ་ཨིན། ད་ཨ་ནི་འབདཝ་ད་ལུ་ཁོ་རའི་གི་ཞལ་སློབ་ཏེ་ཁོ་རའི་གི་ཚའོ་མས་སྨོ། ཉི་མ་སེང་གེ། དེ་ལས་གྲུབ་ཐོབ་གཡུ་མོ་ཆེ། འབོད་ཚོ་བ། གྲངས་མང་བ་འདི་ཚུ་བྱོན་ཏེ་གི་སྦེ་དེ་ལས་ད་ཨ་ནི་སྦེ་ཨིན་ཟེར། ད་ཨ་ནཱ་ལས་ཏེ་ང་བཅས་ར་བཀའ་བརྒྱུད་གྲུབ་ཐོབ་རྒྱལ་མཚན་གྱི་རྣམ་ཐར་དྲི་མེད་ཤེལ་དཀར་ཕྲེང་བ་འདི་ནང་ལུ་ཏེ་གཞོན་ནུ་སེང་གེ་རྐྱངམ་ཅིག་གིས་ཏེ་ནཱ་ལས་མར་ཏེ་ཉི་མ་སེང་གེ་ལས་མར་སོང་མ་གི་ད་སེང་གེ་མཚན་ལྷག་འཇོག་འདི་ཚུ་དེ་ནང་ལུ་ཏེ་ཁ་གསལ་སྦེ་མ་གསུངས་མས་ལགས། ད་ཨ་ནི་སྦེ་འགོ་ལས་ནཱ་ལས་མར་ང་བཅས་ཀྱི་དུས་རབས་འདི་ཨ་ཙི་ཙི་ད་ཟེར་མ་ལཱ་ཁག་ཅིག་འོང་། ཏེ་རབ་བྱུང་འདི་ནཱ་གསུངས་ཏེ་འདུག། ཏེ་དུས་རབས་ལུ་ད་རེས་ནཱ་མཁན་རིན་པོ་ཆེ་གི་བཀའ་དྲིན་ལས་བརྟེན་ཏེ་ཏེ་དུས་རབས་དང་རབ་བྱུང་སྒྲིག་སྟེ་གི་སྦེ་ཏེ་མཛད་གནང་ནུག་པ་སྨོ་ཤིག་ལགས། ཨིན་རུང་ཡང་ཏེ་དུས་རབས་13པ་ལས་འགོ་བཙུགས་ཏེ་ད་གཞོན་ནུ་སེང་གེ་དགོངས་རྫོགས་འགོ་ལས་ཏེ་དུས་རབས་13པ་ཡར་སོ་སྨོ་ཤིག་ལགས། ད་ཨ་ནཱ་མར་དུས་རབས་13་14གཉིས་ཀྱི་བར་ན་ཁོ་ལུ་ཏེ་དུས་རབས་13་14་15ཚུན་ཚོད་ཀྱི་ནང་འཁོད་ནང་ལུ་ཏེ་སེང་གེ་མཚན་དགུ་དང་རིགས་གསུམ་རྣམ་འཕྲུལ་འདི་རྫོགས། ཏེ་དུས་རབས་15པའི་ནང་ལས་དེ་ལས་ཏེ་རྒྱལ་དབང་རྗེ་བྱོན། ཏེ་15་16གི་ནང་འཁོད་ནང་ལུ་ཏེ་རྒྱལ་དབང་རྗེ། ཏེ་རྒྱལ་དབང་རྗེ་ལས་སྦེ་འབད་ཞིནམ་ལས་ཏེ་ང་བཅས་ར་ཡར་ལས་མར་ཏེ་ཆོས་རྗེ་འབྲུག་པ་ཀུན་ལེགས། དེ་ལས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ། དེ་ ལས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་སྲས་ཏེ་ད་ང་བཅས་ར་ངག་དབང་གྲགས་པ་དང་ངག་གི་དབང་ཕྱུག། དེ་ལས་སྦེ་ཏེ་ང་བཅས་ར་མི་ཕམ་ཆོས་ཀྱི་རྒྱལ་པོ། དེ་ལས་སྦེ་ཡབ་བསྟན་པའི་ཉི་མ། དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ། དེ་ལས་གདུང་སྲས་འཇམ་དཔལ་རྡོ་རྗེ་ཚུན་ཚོད་ཨ་ནི་སྦེ་འོང་མི་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཚུ་གི་གོ་རིམ་རྩི་ཐངས་ཅིག་ཏེ་ལྟ་བུ་འདི་བ་ཨ་ནི་སྦེ་རྩིས་སྡོད་པ་ཅིན་ཤེས་པ་ལགས། ཏེ་དེ་མེན་པ་ཅིན་ང་བཅས་ར་ང་ལྟ་བ་ཅིན་གདན་ས་བརྒྱུད་པ་ཨིན་ཟེར་སྡོད་པའི་ཏེ་རང་གི་རང་ལུགས་ཀྱི་བླ་མའི་གི་གོང་འོག་ཅིག་ར་ལེགས་ཤོམ་སྦེ་ཏེ་རྩིས་མ་ཚུགས་པས་སྦེ་ཨིན་མས། ཏེ་རྣམ་ཐར་ཕར་རྒྱ་ཆེ་བ་འདི་ག་ལས་འོང་ནི། ད་ཨ་ནི་སྦེ་འབད་བ་ཅིན་ཨ་ཙི་མི་བཏུབ་པས་མནོ་སྟེ་གིས་སྦེ་ཏེ་ལོག་ཅི་ར་ཞུ་མི་འདི་ཨ་ནི། ང་རའི་གི་ལས་རེ་རེ་ཏེ་ང་ར་ཡང་ཧེ་མ་ཨ་ནི་ཚ་ཚུ་ཅིག་འབད་དོ་བ། དེ་ཚུ་གོང་འོག་འདྲ་མི་ཚུགས། ག་ཧེ་མ་ག་ཨིན་ན་ཤུལ་མ་ག་ཨིན་ན་མི་ཤེས། དེ་ལས་ཨ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཁྱེད་ཨ་ནི་སྦེ་མ་ལུསཔ་ཅིག་སྦེ་ཨིན་མས། ཏེ་ད་མཛད་འོང་མནོ་སྟེ་གིས་མ་འོངས་པའི་གི་བསྟན་འཛིན་གཞོན་ནུ་འདི་ཚུ་ལགས། ད་ང་བཅས་ཀྱི་ཚན་པ་འདི་ནད་ཚ་ཚུ་ཅིག་སྦེ་ཏེ་ཤེས་རུང་ཡང་ཤེས་ཚརཝ་མས། མ་ཤེས་རུང་ཡང་ནད་ཚ་ཚུ་ཅིག་མས། ད་ང་བཅས་ཀྱིས་གསརཔ་ཤེས་མི་དེ་མས། ད་ད་ལྟོ་ལྷབ་ལྷབ་ད་ལྟོ་ར་མཇལ་བའི་གི་དུས་ཚོད་གུ་ལྷོདཔ་མས་ང་བཅས། ད་ཨ་ནི་སྦེ་འབད། ད་ནཱ་ཀུན་མཁྱེན་རིན་པོ་ཆེ་གི་ནང་ལུ་ཏེ་སློབ་དཔོན་རིམ་འཕེལ་གྱི་སྲས་པོ་ཉི་མ་སེང་གེ་ཟེར་འདུག་གོ། ད་ནི་ད་ཆོས་རྗེ་གཞོན་ནུ་སེང་གེ་གི་ནུ་གཅུང་རིན་ཆེན་དཔལ་ཟེར་ཡོདཔ་སྨོ། ཁོང་སྐུ་མཆེད་བདུན་གྱི་ནང་ལས། ད་ཨ་ནི་ཁོ་གི་ནུ་གཅུང་རིན་ཆེན་དཔལ་གྱི་སྲས་ལུ་ཏེ་ཉི་མ་སེང་གེ་འཁྲུངས་འཁྲུངསམ་མས། ཏེ་ཉི་མ་སེང་གེ་འདི་ཏེ་དགུང་ལོ་11ལུ་ཏེ་ཆོས་རྗེ་གཞོན་ནུ་སེང་གེ་ལུ་རབ་ཏུ་བྱུང་། དེ་ལས་རྟོགས་པ་མཆོག་ཏུ་གྱུར། དགུང་ལོ་16ལུ་གདན་ས་ལུ་བྱོན། དགུང་ལོ་37ལུ་དགོངས་པ་རྫོགས་སོ་ནུག་ཨིན་མས། ད་ཀུན་མཁྱེན་གྱི་ནང་ཨ་ནེམ་ཅིག་ར་ཨིན་མས། ཏེ་ཀུན་མཁྱེན་ལྟ་བུ་འབད་བ་ཅིན་ནི་ཆོས་འབྱུང་ད་རེས་ར་མཇུག་བསྡུ་ཚུགས་ནི་མས། ད་ཨ་ནི་འབདཝ་ད་ལུ་ད་དེ་ཕར་གཞན་ཁ་ལས་ཚུར་ལྟ་དྲངམ་ད་ལུ་ད་སེང་གེ་མཚན་ཅན་གསུམ་པ་འདི་བྱང་སེམས་ཉི་མ་སེང་གེ་ཟེར་མི་འདི་སྨོ། ད་བྱང་སེམས་ཉི་མ་སེང་གེ་འདི་ཆོས་རྗེ་གཞོན་ནུ་སེང་གེ་གི་ནུ་གཅུང་ད་ཅི་ཡར་སློབ་དཔོན་རིན་ཆེན་དཔལ་ཟེར་འོང་པ་སྨོ། ཨ་ནི་གི་སྲས་ལུ་རབ་བྱུང་བཞི་པའི་གི་ལྕགས་ཕག་ལུ་འཁྲུངས་འཁྲུངསམ་ཨིན་ཟེར། དེ་བ་ལས་རབ་བྱུང་བཞི་པ་ཡར་སོ་ནུག་ལགས། དུས་རབས་13པ་ར་ཨིན་མས། ད་སྐུ་ན་ཆུང་ཀུ་གི་དུས་ལས་ར་དེ་ལས་ང་བཅས་ར་ཕ་ཇོ་བསོད་ཟེར་ད་ཕ་ཇོ་ཇོ་བསོད་ཟེར་འོང་ནི། ཕ་ཇོ་ཇོ་བསོད་ཟེར་མི་འདི་གི་ཞབས་ས་ལས་དེ་ལས་འབྲི་ཀློག་དང་སྔགས་གསང་སྔགས་དེ་ལས་སྔགས་གསར་མ་རྙིང་མ་ཨ་ནི་འདི་ཚུ་ལུ་ཏེ་ད་མཁས་པ་ཅིག་ཡོད་པས་ཟེར་མས། ད་ཕ་ཇོ་ཇོ་བསོད་ཟེར་མི་ཅིག་ཨ་ནི་གི་ཞབས་ས་ལས་ཏེ་ཡི་གུ་འབྲི་ཀློག་དེ་ལས་སྔགས་གསར་རྙིང་དང་དེ་ཚུ་གི་རིམ་པ་འདི་ཚུ་ལུ་མཁས་པ་སྦྱངས། ད་ཨ་ནི་སྦེ་དགུང་ལོ་ཆུང་ཀུ་སྦེ་ཏེ་དེ་ཚུ་སྔགས་གསར་རྙིང་འདི་ཚུ་ལུ་ད་མར་ཡི་གུ་གི་འབྲི་ཀློག་ལས་འགོ་བཙུགས་ཏེ་ཏེ་སྦྱང་མི་གི་སྐབས་འདི་ལུ་ཏེ་ད་བརྡ་བསྟན་པ་ཙམ་གྱིས་ཨ་ཙི་རེ་ཨ་ཙི་རེ་ལྟེམ་ཅིག་གིས་བཏུབ་ཟེར་མས་པ། ད་ཙམ་ཅིག་གིས་ཏེ་ད་མཁྱེན་ཏེ་གིས་སྦེ་ད་རྒྱུན་དུ་ཏེ་དགུང་ལོ་ཆུང་ཀུ་སྦེ་བཞུགས་པའི་གི་ལམ་ར་ཏེ་ད་བག་ཆགས་བཟང་པོ་སད་པའི་སྐྱེས་བུ་དམ་པ་ཅིག་ར་ཨིན་ཟེར། དེ་ག་ཅི་སྨོ་ཟེར་བ་ཅིན་ཁོ་བོའི་ཆོས་ལུ་ཡིད་འབྱུང་དྲག་པོ་སྐྱེས་ཏེ་བཞུགས་མི་ཅིག་ཨིན་མས། དེ་ལས་ཡང་བླ་མ་རྒྱལ་བ་གོང་མ་འདི་ཚུ་ལུ་མི་ཕྱེད་པའི་གི་དད་པ་བརྟན་པོ་གི་སྒོ་ནས་ལྟ་བུ་ན་བུ་གསོལཝ་བཏབ། ཏེ་གསོལ་འདེབས་སྦྱངས་སྦེ་སྡོད་མི་ཅིག། ཏེ་ད་བདུད་གཅོད་གཡོ་ཡི་གི་ཆོས་ག་ཅི་ར་འབད་རུང་ཏེ་དེ་ཐུགས་ལུ་མི་འཇུག་པར་གཞན་ཨ་ལུ་ཅིག་སྦེ་སྡོདཔ་ད་ལུ་ཏེ་ང་བཅས་ར་སྤྲོ་སྟེ་ནི་དང་བཤད་ནི་ཉམས་དགའ་ནི་རོགས་ལུ་ཅ་ལ་མ་འདྲཝ་ཅིག་མཐོང་རུང་ཏེ་རང་ལུ་དགོ་པའི་གི་མནོ་བསམ་ཨ་ནི་སྦེ་སྡོད་པའི་ནམ་དུས་ཨིན་མས་ལགས། དེ་བཟུམ་ག་ནི་ཡང་མེད་ཟེར་མས་པ། ཨ་ནི་འབདཝ་ད་ལུ་ང་བཅས་ར་དེ་ལས་ཏེ་འཇིག་རྟེན་གྱི་བདུད་གཅོད་གཡོ་ཡི་དངོས་པོ་ག་ཅི་ད་ཅ་ལ་ག་ཅི་ལེགས་ཤོམ་མཐོང་རུང་ག་དེ་སྦེ་འབད་རུང་དེ་ཚུ་ལུ་ཏེ་ད་སྙིང་པོ་མེད་མནོ་ཡི་གི་ཏེ་ཐུགས་བསམ་ཡོད་མི་ཅིག། འཇིག་རྟེན་ཚེ་འདི་གི་ཆེ་ཐབས་ཟེར་མི་འདི་ལུ་ཏེ་རང་དོན་གྱི་བསམ་པ་སྐད་ཅིག་མ་གཅིག་ར་མི་མཛད་པར་ལྟ་བུ་ན་བུ་ཏེ་སེམས་ཅན་ལུ་ཕན་བདེ་འབའ་ཞིག་སྒྲུབ་ནི་གི་ཏེ་ཐུགས་བཞེད་གནང་བཞུགས་མི་ཅིག་ཨིན་ཟེར་མས་པ། ཏེ་དགུང་ལོ་ཆུང་ཀུ་ཅིག་བཞུགས་པའི་སྒང་ལས་ར་སྔོན་གནས་རྗེས་སུ་དྲན་པ། ཏེ་ད་ལོག་ཤུལ་ཤུལ་ཨ་ནི་སྦེ་ཐོན་འོང་ལོ་ཨ་ནི་སྦེ་ཐོན་འོང་ཟེར་ཧེ་མ་ཆུང་ཀུ་ཅིག་གུ་ལུ་མངོན་ཤེས་ཏེ་བཤད་དོ་མས་ཁོ་གིས། ཕྱིས་འབྱུང་གི་ལེགས་ཉེས་འདི་ཚུ་ཏེ་མཁྱེན་ཏེ་གིས་སྦེ་མངོན་ཤེས་ལེ་ཤ་ཡོད་རུང་ཏེ་རྗེ་ཁོ་ར་གི་ད་ཨ་ཁུ་ཡང་ཨིན་མས། རྩ་བའི་བླམ་ཏེ་གཞོན་ནུ་སེང་གེ་གིས་ད་དེ་ཚུ་ཏེ་བར་ཆད་འཇུག་པའི་ཨིན་ཟེར་མས་པ། ཨ་ནི་འབད་ནི་འདི་བཀའ་རྒྱ་མཛད་དེ་གིས་སྦེ་ཏེ་གསུང་མ་བཅུག་པར་བཞག་པ་ཨིན་ཟེར། ཏེ་ཁོ་ར་གི་ད་རྩ་བའི་བླ་མ་ད་ཕ་མེས་ཨིན་མས། རྩ་བའི་བླ་མ་ཨིན་མས། རྗེ་རིན་པོ་ཆེ་གཞོན་ནུ་སེང་གེ་གི་ཞབས་ས་ལས་སྐྱབས་འགྲོ་དགེ་བསྙེན་གྱི་སྡོམ་པ་སྨོན་འཇུག་བྱང་ཆུབ་ཀྱི་སེམས་བསྐྱེད་གསང་སྔགས་ཀྱི་དབང་བྱིན་རླབས་ཡི་དམ་ལྷ་ཡི་བསྙེན་སྒྲུབ་དེ་དག་གི་བསླབ་བྱ་འདི་ཚུ་ཆ་མཉམ་ར་ཏེ་ད་གཞོན་ནུ་སེང་གེ་གི་ཞབས་ས་ལས་གསན། དེ་ཚུ་ཐུགས་རྒྱུད་ལུ་ལེགས་པར་སྦྱངས། དེ་ལས་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་ཏེ་ཁོ་ར་བླ་མའི་གི་བྱིན་རླབས་ཏེ་ཁོ་གི་ཐུགས་རྒྱུད་ལུ་འཇུག་སྟེ་གིས་སྦེ་ཏེ་རྒྱུད་སྡེ་དྲི་མ་མེད་པ་མདོ་རྒྱུད་བསྟན་བཅོས་ཏེ་དེ་ཚུ་ལས་ཏེ་ནཱ་ལས་མར་རིམ་པ་བཞིན་དུ་ད་རྩ་བའི་བླམ་ངོ་མ་འདི་ཏེ་ཁོ་ར་གི་ཨ་ཁུ་ཡང་ཨིན་ལགས། བླ་མ་ཨིན་པ། ད་ཆོས་རྗེ་གཞོན་ནུ་སེང་གེ་སྨོ། ཏེ་གཞན་ཡང་ཏེ་མདོ་རྒྱུད་བསྟན་བཅོས་ལུ་མཁས་པའི་དགེ་བའི་བཤེས་གཉེན་འདི་ཚུ་ཏེ་ད་ནཱ་ལས་མར་རིམ་པ་བཞིན་དུ་ཏེ་ལེ་ཤ་ཅིག་བསྟེན་ཏེ་གིས་སྦེ་ཏེ་མཛད་མཛདཔ་ཨིན་པས་ལགས། ཏེ་མཛད་དེ་དགུང་ལོ་14ལངམ་ད་ལུ་ཏེ་ཆོས་རྗེ་གཞོན་ནུ་ལས་ཏེ་ད་དགེ་ཚུལ་གྱི་སྡོམ་པ་ཞུ། ཏེ་རྗེ་གི་ཞལ་སྔ་ལས་ཏེ་ཟབ་ལམ་ཕྱག་རྒྱ་ཆེན་པོ་གི་ཁྲིད། བླ་མ་སྒྲུབ་པའི་གི་ངོ་སྤྲོད་གདམས་ངག་དང་བཅས་པ། རོ་སྙོམས་ཀྱི་ཁྲིད། བསྲེ་འཕོ་གི་ཁྲིད་ལ་སོགས་པ་གདམས་ངག་གི་གནད་ཐམས་ཅད་ དེ་ལས་ཏེ་ལེགས་ཤོམ་སྦེ་ཏེ་འབྲུག་ང་བཅས་ཀྱི་འབྲུག་པ་བཀའ་བརྒྱུད་པའི་ལུགས་ཀྱི་དབང་བྱིན་རླབས་རྗེས་གནང་བཤད་ལུང་ཞལ་གདམས་ཕྱག་བཞེས་ག་ཅི་མི་མ་ཤེས་ཡོད་ཚད་ཅིག་ཏེ་ཏེ་བུམ་པ་གང་བྱོ་གི་ཚུལ་དུ་སྦེ་དེ་སྦེ་གསན་ཡི་ཟེར། ད་ཨ་ནི་སྦེ་ཞུ་བའི་སྐབས་སུ་ལུ་ཏེ་ཨ་ཁོ་ཨིན་ཕམ་ཨིན་ཁྱད་མེད་ཟེར་མེན་པར་ཞིནམ་ད་བླ་མའི་གི་འདུ་ཤེས་རྩ་བའི་བླ་མའི་གི་འདུ་ཤེས་དང་འབྲེལ་བ་མེད་པའི་གི་སྒོ་ལས་ཏེ་ཆོས་རེ་རེ་ཞུཝ་ད་ལུ་མཆོད་པ་རེ་རེ་ཕུལ་ཏེ་གི་སྦེ་ཞུ་ཞུཝ་ཨིན་ཟེར་མས། མཆོད་པ་རེ་ཕུལ་ཏེ་གི་ཆོས་འདི་མཇུག་བསྡུ་གི་ཡོན་རེ་ཕུལ་ཏེ་གི་སྦེ་ད་ཨ་ནི་སྦེ། ད་ཏེ་གཞན་ཡང་ཏེ་ད་བླ་མ་གཞན་ཆོས་རྗེ་གཞོན་ནུ་སེང་གེ་ཁོ་རའི་གི་ཏེ་ད་ཕྲིན་ལས་མཛད་པའི་གི་ཕྲིན་ལས་ཀྱི་གྲོགས་བཟུམ་ཞུ་བའི་དགེ་བའི་བཤེས་གཉེན་མཁས་གྲུབ་ཆེན་པོ་ཏེ་མཁས་གྲུབ་དབང་པོ་སློབ་དཔོན་སྟོན་པ་ལོ། རྗེ་བཙུན་ཐུགས་རྗེ་ཆེན་པོ་གི་རྣམ་འཕྲུལ་མཁན་རིན་པོ་ཆེ། ད་ཨ་ནི་འདི་ཚུ་གི་ཞལ་སྔ་ལས་ཏེ་ད་ཐོས་བསམ་གྱི་སྒྲོ་འདོགས་འདི་ཚུ་ལེགས་ཤོམ་སྦེ་བཅད་དེ་གི་སྦེ་ཨིན་མས། ད་ཆོས་རྗེ་གཞོན་ནུ་སེང་གེ་འདི་ད་དགུང་ལོ་67ལུ་དགོངས་པ་རྫོགསཔ་སྨོ། ད་ཨ་ནི་གཤེགས་ཏེ་གི་སྦེ་དགུང་གྲངས་16ད་ཁོ་དགུང་ལོ་16བཞེསཔ་ད་ལུ་ད་གཞོན་ནུ་སེང་གེ་དགོངས་རྫོགས་རྫོགསཔ་མས་ལགས། ད་དགུང་ལོ་16ལུ་ཏེ་ར་ལུང་གི་གདན་ཁྲི་ལུ་བྱོན་ཡི་ཟེར། ད་ཨ་ནཱ་ལས་འགོ་བཙུགས་ཏེ་ཆོས་རྗེ་གོང་མ་གཞོན་ནུ་སེང་གེ་གི་ཕྲིན་ལས་ཀྱི་འཕྲོ་འདི་ཚུ་བསྐྱངས། དེ་ལས་ཏེ་བླ་མ་ཁོ་རའི་གི་རྩ་བའི་བླ་མའི་གི་ཞབས་ཏོག་སྦེ་ཏེ་འདུས་པ་རྒྱ་མཚོ་ལྟ་བུ་ལུ་ཏེ་བདེ་མཆོག་ལ་སོགས་པའི་གི་ཏེ་སྒྲུབ་ཐབས་ད་དེ་ཚུ་ཡང་གཞུང་ལག་ལེན་དང་བཅས་པ་ཏེ་དེ་ཚུ་ཏེ་ད་ང་བཅས་ར་བརྒྱུད་པའི་གི་ཡར་ལས་མར་མཐོང་བ་བརྒྱུད་པའི་གི་ཕྱག་ལེན་མ་ཉམས་པ་སྦེ་གསུངས་ཏེ་གི་སྦེ་ཏེ་གཞུང་གདམས་ངག་ཞལ་གདམས་ལ་སོགས་པ་གསུངས་མི་འདི་ཚུ་ཡང་ཏེ་ནམ་ར་གསུངས་རུང་དེ་དོན་དུ་ཕར་གནད་གུ་ཕོགཔ། ཚིག་གི་དོན་ནི་ཁ་གསལ་བ། སློབ་མ་འདི་ཚུ་གིས་གོ་སླ་བ། ཚིག་ལུ་ལྷད་མེད་པ། དེ་ཡང་མ་ཟློས་པ། དེ་ལས་དེ་ཚིག་བཀའ་ཆོས་ཚིག་རེ་རེ་ཏེ་གདུལ་བྱ་རེ་རེ་གི་རྣ་བར་འཁོར་བའི་དེ་གིས་སེམས་སྐྱོ་ཁ་རྐྱབ་ཚུགསཔ་སྦེ་ད་ཨ་ནི་བཟུམ་གྱི་ཡོད་ཟེར་མི་ནུས་པ་ལགས། ད་ཨ་ནཱ་འབདཝ་ད་ལུ་ཏེ་གདུལ་བྱ་དབང་པོ་མཐོ་དམན་རིམ་པ་འདི་ཚུ་ལས་ཏེ་ཁྲིད་ཚུལ་གྱི་རིམ་པ་འདི་ཚུ་ཡང་དེ་གི་ཁམས་དབང་པོ་བསམ་པའི་གི་བྱེ་བྲག་དང་འཁྲིལ་ཏེ་གི་སྦེ་ཏེ་ད་གདུལ་བྱ་འདི་གི་རྒྱུད་ཚོད་བལྟ་ཞིནམ་ལས་ཏེ་ཁྲིད་པའི་གི་ཏེ་ཐབས་ལ་མཁས་པ། ད་ཨ་ནི་སྦེ་ཁྲིད་དེ་འབདཝ་ད་ལུ་ཏེ་དབང་པོ་རབ་འབྲིང་ཐ་མ་གང་ལ་ཡང་ཏེ་རང་རང་སོ་སོ་གི་བློ་དང་མཐུན། དེ་དག་ཐམས་ཅད་མཐར་ཐུག་སངས་རྒྱས་ཀྱི་ཏེ་ས་ལུ་བཀོད་ཚུགས་པའི་ད་ཨ་ནི་བཟུམ་གྱི་མཁས་པ་ཆེན་པོ་ཅིག་ཡོད་གསུངས་མས། ད་ལྟ་བུ་ན་བུ་ཡང་ཏེ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་ལགས། ཉི་མ་སེང་གེ་སྨོ། ད་ལྟོ་ཡི་དེ་ཨིན། ཉི་མ་སེང་གེ་ཟེར་མི་འདི་ཨིན་མས་ལགས། སེང་གེ་མཚན་ཅན་གསུམ་པ། ད་ལྟ་བུ་ན་བུ་སྐུ་གཟུགས་ཁ་ལས་སྐད་རེ་ཕུལ་བའི་ལོ། ཞྭ་ང་བཅས་བཟུམ་སྦེ་མར་ཕབ་བཟུམ་སྦེ་ཉལ་ཡི་ལོ། མགུ་ཏོ་ཧང་གུ་བཀལ་ཏེ་བཟུམ་མི་ལོ་ཟེར་མི་འདི་ཚུ་མ་པ་ལས་མེད་ཟེར་མས། ཐུགས་དམ་གྱི་དམ་བཅའ་ལེ་ཤ་ཅིག་གིས་ཏེ་ད་ཏེ་དམ་བཅའ་ལེ་ཤ་མཛད་དེ་གི་སྦེ་ད་ཨ་ནི་སྦེ་ཐུགས་དམ་གྱི་ངང་ལུ་དུས་འདའ་བར་མཛད་པ། ཏེ་བསྙེན་སྒྲུབ་ཟབ་མོ་འདི་ཚུ་ཆ་མཉམ་ར་ལེགས་ཤོམ་སྦེ་མཐར་ཕྱིན་ཏེ་གི་སྦེ་ཏེ་མཛད་པ་ལས་བརྟེན་ཏེ་གི་སྦེ་གང་སྣང་བ་ཐམས་ཅད་ཏེ་བླ་མའི་གི་རོལ་པ། ཡི་དམ་ལྷ་ཡི་དང་དབྱེར་མེད་པ། སྐུ་གསུམ་གྱི་རོལ་པ་འབའ་ཞིག་ཏུ་ད་སྣང་ཚད་སྐུ། གྲགས་ཚད་གསུང་། དྲན་ཚད་ཡེ་ཤེས་ཆེན་པོའི་རོལ་པ་སྦེ་ཨ་ནི་སྦེ་ཏེ་གཟིགས་མི་ཅིག་ཨིན་ཟེར་མས་པ་ལགས། དེ་གིས་མ་དོ་བར་དད་ལྡན་གྱི་གདུལ་བྱ་ཏེ་ལས་དག་པ་ལ་ལུ་ཅིག་གིས་ཏེ་ཁོ་མཇལཝ་ད་ལུ་ཏེ་རང་རང་སོ་སོ་གི་ལས་དག་མ་དག་ལས་བརྟེན་ཏེ་གི་སྣང་བ་འདྲཝ་མ་འདྲཝ་སྦེ་ཏེ་དེ་སྦེ་ཆགས་དོ་ཨིན་པས། ཨ་ནི་འབདཝ་ད་ལུ་ད་གདུལ་བྱ་ལས་དག་པ་ལ་ལུ་ཅིག་གིས་མཇལཝ་ད་ལུ་བཅོམ་ལྡན་འདས་ལྷན་ཅིག་སྐྱེས་པ་ལུ་ཏེ་རིགས་བདག་ཏེ་བཅོམ་ལྡན་མི་བསྐྱོད་པ་གིས་དབུ་བརྒྱན་པ། དེ་བཟུམ་སྦེ་ལ་ལུ་ཅིག་གིས་རྡོ་རྗེ་རྣལ་འབྱོར་མ། ལ་ལུ་ཅིག་གིས་བཅོམ་ལྡན་ཤཱཀྱ་ཐུབ་པ། ལ་ལུ་ཅིག་གིས་སྤྱན་རས་གཟིགས། ལ་ལུ་གིས་རྡོ་རྗེ་གཏུམ་པོ་སྦེ་རང་རང་སོ་སོ་གི་ཏེ་དད་པ་དང་དག་སྣང་མོས་གུས་དང་འཁྲིལ་ཏེ་གི་སྦེ་ཏེ་མཇལ་སྣང་མི་འདྲ་བ་རྣམ་པ་སྣ་ཚོགས་ཚུ་བྱུང་མི་ཨིན་ཟེར་མས་པ། ཏེ་དེ་གིས་མ་དོ་བར་ད་སྐབས་དེའི་ཚེ་དེའི་དུས་ནང་ལུ་ཏེ་ད་ང་བཅས་ར་ཁོ་རའི་གི་ཏེ་སློབ་མ་འདི་ཚུ་ལུ་སྨོ། ཏེ་ད་ག་དེ་སྦེ་གསུངས་ཡི་ག། ད་ཁོ་གི་ཚོགས་ཆོས་འདི་ཚུ་ཡོད་དོ་མས་པ་ལགས། ད་ཨ་ནི་བཟུམ་སྦེ་སྐལ་ལྡན་གྱི་སློབ་མ་ག་དེ་སྦེ་འདུས་ཅི་ག། ཏེ་གདན་ས་གོང་འོག་ཏེ་ད་ང་བཅས་ཀྱི་གདན་ས་གོང་འོག་གཉིས་སུ་ད་འབྲུག་དང་ར་ལུང་ཨིན་མས། དེ་གཉིས་ཀྱིས་གཙོས་པའི་གི་དེ་ནང་ལུ་ཏེ་འགྲོ་དོན་ག་དེ་སྦེ་མཛད་ཅི་ག། ཏེ་དེ་ལས་ཟང་ཟིང་གི་ལོངས་སྤྱོད་ཏེ་ག་དེ་སྦེ་བྱུང་ཡི་ག། ཁོ་བཞུགས་པའི་སྐུ་རིང་ལུ་ལགས། ཁོ་གདན་ས་ར་ལུང་ལུ་བཞུགས་པའི་སྐུ་རིང་ལུ་ཏེ་དེ་ཚུ་ད་ནཱ་བཤད་དགོ་པ་ཅིན་བཤད་མི་ཚར། ད་དགུང་ལོ་16ལས་ཏེ་ར་ལུང་གི་གདན་ཁྲི་བཟུང་སྟེ་གི་སྦེ་ཏེ་མི་ལོ་20གི་བར་དུ་ཚོགས་པ་བསྐྱངས་པའི་གི་མཐའ་མ་ལུ་ཏེ་དགུང་ལོ་འབད་བ་ཅིན་37། ཏེ་གནམ་ལོ་འབད་བ་ཅིན་མེ་ཕག་ཏེ་དབྱར་ཟླ་ར་ཡི་གི་ཚེས་8ལུ་ཏེ་དགོངས་པ་རྫོགས་རྫོགསཔ་ཨིན་ཟེར་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཡན་ཆད་ཀྱིས་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གཅེན་ལྷ་གཉན་གྱི་གདུང་རབས་ལས་ཏེ་བསྟན་ཏེ་བྱུང་བྱུངམ་ཨིན་པས་ལགས། ཏེ་གཅེན་ལྷ་གཉན་ཏེ་གཙང་པ་རྒྱ་རས་ཀྱི་ཕོ་རྒནམ་ལས་མར་བརྒྱུད་པའི་གི་གདུང་རབས་འདི། ད་དེ་ལས་ད་སེང་གེ་མཚན་ཅན་བཞི་པ་ལགས། ད་སེང་གེ་ཤེས་རབ་གུ་ལྷོད་དགོ་པས་སྨོ་ཤིག། ད་སེང་གེ་མཚན་ཅན་བཞི་པ་སེང་གེ་ཤེས་རབ་ཟེརཝ་ད་ལུ་ད་ནཱ་ཀུན་མཁྱེན་རིན་པོ་ཆེ་གིས་ཏེ་སེང་གེ་ཤེས་རབ་ཟེར་དོ་བ་སྨོ། སེང་གེ་ཤེས་རབ་ཨྱོན་སྟག་གི་སྲས་སུ་མཆེད་གཉིས་འཁྲུངས་པའི་གཅེན་པོ་ཟེར། དགུང་ལོ་6ནས་ ཏིང་ངེ་འཛིན་རང་འཁྲུངས་ཨིན་ཟེར། དེ་ལས་11པ་ལུ་ཆོས་རྗེ་གཞོན་ནུ་ལུ་རབ་ཏུ་བྱུང་བྱུངམ་ཨིན་ཟེར། ཏེ་དགུང་ལོ་དགུ་པ་ལུ་ལ་ཡག་གངས་ཕུག་ཏུ་ཆོས་རྗེ་པ་ལ་དབང་བསྐུར་ཞུས་པའི་དྲིལ་བུ་གི་སྒྲ་ལས་བརྟེན་ཏེ་རྟོགས་པ་འཁྲུངས། དགུང་ལོ་18པ་ལུ་རྩ་རླུང་གི་ཁྲིད་བསྐྱངས་ཏེ་གི་བདེ་དྲོད་བསམ་གྱིས་མི་ཁྱབ། ཞབས་ལུ་རྨ་བྱུང་སྟེ་གི་སྦེ་ཏེ་ད་དུས་སུ་ཞབས་ལས་མར་ཁྲག་མེན་པར་ཨོམ་འཛག་འཛགཔ་ཨིན་ཟེར། ང་བཅས་ར་ཤ་ཡི་གདོང་ཁ་གུ་ལུ་ཨོམ་ཐོན་མི་ཟེར་མི་འདི་ཚུ་མས། དེ་ལས་དགུང་ལོ་21པ་ལུ་གྲུབ་ཐོབ་ཨོ་རྒྱན་པ་གིས་གསོལཝ་བཏབ་སྟེ་གི་སྦེ་ཏེ་ཡར་ད་ལ་སྟོད་ཀྱི་ཁ་ཐུག་ལུ་རྒོད་ཚང་པའི་གི་གདན་ས་ལུ་བྱོན། མར་བག་གྲོ་རྡོར་གླིང་པ་ཟེར་མི་འདི་ཨ་ནི་མས། རྡོ་རྗེ་གླིང་གི་གདན་ས་ལུ་བྱོན། ད་རྗེ་རྒོད་ཚང་པའི་གི་གདན་ས་ལུ་བྱོན་ཏེ་གི་སྦེ་ཏེ་ཕྱིའི་འཕྲིན་ལས་གནམ་མེད་ས་མེད་ཆེ། ཐ་ན་གཞན་དུ་ལུ་དེའི་སྐབས་སུ་ལུ་བོད་ལུ་ཏེ་མཁས་པ་སྐད་གྲགས་ཅན་སྤང་ལོ་ཙཱ་བ་བློ་གྲོས་བརྟན་པ་ཟེར་མི་འདི་ཚུ་གིས་ཏེ་དབུ་སྐྲ་གཅོད་མི་ཁོ་ཨིན་ཟེར་སྡོམ་པ་གནང་མི། འགའ་ཞིག་གིས་ཏེ་ད་ཁོ་གི་མཚན་ལུ་ཏེ་རྡོ་རྗེ་གླིང་ལུ་བཞུགས་ནི་རྡོ་རྗེ་གླིང་པ། འགའ་ཞིག་གིས་རྒྱལ་སྲས་ཏེ་བྱང་གླིང་པ་ཟེར། ད་ཨ་ནི་སྦེ་ཞུཝ་ཨིན། དགུང་ལོ་འབད་བ་ཅིན་41ལུ་དགོངས་པ་རྫོགས་རྫོགསཔ་མས། ད་ཁོ་གིས་མར་ར་ལུང་གི་གདན་ས་འདི་མ་མཛད་པས། མ་མཛད་དེ་འབད་དེ་འབད་ས་ཅིག་རུང་ང་བཅས་འབྲུག་པ་བཀའ་བརྒྱུད་ཀྱི་ཏེ་གདམས་ངག་ལུ་སྐུ་དྲིན་ཤིན་ཏུ་ཆེན་པོ། ཏེ་འགྲོ་དོན་འཕྲིན་ལས་འདི་གནམ་མེད་ས་མེད་བསམ་གྱིས་མི་ཁྱབ་པ་ཨིན་མས་པ་ལགས། ད་ཨ་ནི་སྦེ་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་གི་ལོ་རྒྱུས་ཨ་ཙི་ཙི་རྒྱས་པ་སྦེ་ཕར་བཤད་པ་ཅིན་ད་སེང་གེ་མཚན་ཅན་བཞི་པ་སེང་གེ་ཤེས་རབ་ཟེར་མི་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ད་གཅེན་པོ་ལྷ་འབུམ་ལས་ལྷ་འབུམ་ཟེར་མི་འདི་ལས་སྲས་བཞི་ཏེ་བྱུངམ་ད་ལུ་ད་ཨ་ནི་གི་ཆུང་ཤོས་འདི་ཐ་ཆུང་ཅོར་ཀོ་ཟེར་མི་འདི་ཨིན་ཟེར། ད་ཨ་ནི་ཅོར་ཀོ་ཟེར་མི་འདི་གི་སྲས་སློབ་དཔོན་ཨྱོན་སྟག་ཟེར་མི་འདི་སྦེ། ཏེ་སློབ་དཔོན་ཨྱོན་སྟག་ཟེར་མི་འདི་ལུ་སྲས་གཉིས་འཁྲུངསམ་ད་ལུ་ཏེ་ཆེ་བ་འདི་ཏེ་རྡོ་རྗེ་གླིང་པ་སེང་གེ་ཤེས་རབ་ཟེར་མི་འདི་ད་ལྟོ་ཨ་ནི་སེང་གེ་མཚན་ཅན་བཞི་པ་ད་ཨ་ནི་ཁོ་འཁྲུངས་འཁྲུངསམ་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཁོ་གི་ཏེ་ད་ཡབ་འདི་འབད་བ་ཅིན་རང་བཞིན་གྱིས་བྱང་ཆུབ་ཀྱི་སེམས་དང་ལྡན་པ་ཡི་དམ་གྱི་ལྷ་ཡི་བསྙེན་སྒྲུབ་ཚད་དུ་འཁྱོལ་བ་སློབ་དཔོན་ཨྱོན་སྟག་ཟེར་མི་འདི་དང་ཏེ་ཡུམ་དད་པ་དང་སྙིང་རྗེ་ལྡན་པ་བསོད་ནམས་རྒྱན་ཟེར་མི་འདི་གི་སྲས་ལུ་རབ་བྱུང་བཞི་པ་ད་དུས་རབས་13པའི་ནང་འོང་ནི་མས། རབ་བྱུང་བཞི་པའི་གི་ཏེ་ས་ཁྱི་ཏེ་ཟླཝ་དང་པའི་གི་ཚེས་15ལུ་གནམ་ལོ་འབད་བ་ཅིན་ས་ཁྱི་ཟླཝ་འབད་བ་ཅིན་དང་པའི་ཚེས་15ལུ་ཏེ་ངོ་མཚར་གྱི་ལྟས་བསམ་གྱིས་མི་ཁྱབ་པ་དང་བཅས་ཏེ་གི་སྐུ་འཁྲུངས། དེ་ལས་དེའི་སྐབས་སུ་ལུ་རྒྱང་གྲགས་བོན་པོ་ཟེར་མི་ཅིག་ཡོདཔ་མས། ད་བོན་པོ་ཟེར་མི་འདི་ང་བཅས་ར་རྩིས་དང་ཨ་ནི་འདི་ཚུ་གི་ལཱ་འབད་མི། ད་རེས་ནངས་ང་བཅས་འབད་བ་ཅིན་རྩིསཔ་ཟེར་སླབ་དོ་བཟུམ་ཅིག་མས། ད་ཨ་ནི་རྒྱང་གྲགས་བོན་པོ་ཟེར་མི་འདི་ལུ་ད་སྲུང་བ་འབད་དགོ་པས་ཟེར་ཁོ་རའི་ཡབ་ཀྱིས་ཏེ་བཅུགཔ་ད་ལུ་ཏེ་རྒྱང་གྲགས་བོན་པོ་ཟེར་མི་འདི་གིས་སླབ་མས་ཟེར་མས། ང་གིས་ཁོ་ལུ་སྲུང་བ་འབད་དགོཔ་མིན་ནུག་ཟེར་ཨིན་མས། ག་ཅི་སྨོ་ཟེར་བ་ཅིན་ཁོ་བྱ་རོག་ཅིག་གིས་ཏེ་གཤོག་མཐིལ་གྱི་འོག་ལུ་བཙུགས་སྦེ་སྦེ་ཁ་ལུ་སྟོན་མི་བཏུབ་པས་ཟེར་ཨ་ལུ་འདི་ཨིན་མས། དེ་བ་འདི་ཁྱོད་ར་གིས་ཏེ་གཏོརམ་རེ་བཏང་ཆོས་སྐྱོང་ལུ། ད་ཨ་ནི་གིས་བཏུབ་པས། ཁོ་ལུ་སྲུང་བ་ཟེར་ཏེ་ག་ནི་ལོགས་སུ་འབད་མི་དགོ་པས་ཟེར། ཏེ་དེ་གོ་ལས་ལས་ཆོས་སྐྱོང་ཏེ་ལས་མགོན་བྱ་རོག་གདོང་ཅན་གྱིས་སྲུང་མི་གི་ལོ་རྒྱུས་མས་པ་སྨོ་ཤིག་ལགས། ཏེ་དགུང་ལོ་བཞི་ལྔ་ལོན་པའི་གི་དུས་ལས་ར་ཏེ་གཞན་དང་མ་འདྲ་བར་ཏེ་བྱིས་པའི་གི་ཆ་རོགས་འདི་ཚུ་ལུ་ཏེ་ད་བྱིས་པའི་ཆ་རོགས་སྦེ་ཨ་ལུ་འདི་ཚུ་ཅིག་འོང་ཅིག་འོང་ད་ཏེ་གཞན་གྱིས་ཨ་ནི་ར་ཁ་རུ་ཁ་ཏེ་ཨརཝ་རྐུ་བར་འགྱོ་དོ་ཨིན་མས། ད་ཨ་ནི་འདི་ཚུ་ཨརཝ་རྐུ་བར་འགྱོ་གེ་ཟེརཝ་ད་ལུ་ད་ཁོ་གིས་མི་བཏུབ་ཟེར། ཨརཝ་རྐུ་མི་བཏུབ་ཟེར། བྱོན་མ་བཏུབ་པས་ཟེར་མས། དེ་ལས་བྱིས་པ་ཆ་རོགས་འདི་ཚུ་གིས་ཕར་འགྱོ། དེ་ལས་ཨ་ནི་རོགས་ཀྱི་ར་ཁ་རུ་ཁ་ཏེ་བཟའ་ནི་འཐུང་ནི་ཨ་ནི་འདི་ཚུ་ཨརཝ་རྐུ་སྟེ་ཚུར་འབག་འོང་འབདཝ་ད་ལུ་ཏེ་ཆ་རོགས་ཚུ་གིས་ཁོ་ལུ་མ་བྱིན་པར་བཞག་དོ་མས། ཁྱོད་ཨརཝ་རྐུ་མ་བཏུབ་པ་ཅིན་ད་བཟའ་ཡང་མི་བཏུབ་ཟེར་ཨིན་མས། ད་ཨ་ནི་སྦེ་ཏེ་མ་བཏུབ་ད་ལུ་ཏེ་ཁོ་གིས་གསུངས་མི་ཟེར་མས་ཆ་རོགས་ཚུ་ལུ། ཁྱེད་བྱིན་ང་ལུ་བྱིན་རུང་མི་བྱིན་རུང་ཁྱེད་ར་ང་ཏེ་མི་བཟའ། ཨརཝ་རྐུ་གི་ཅ་ལ་ཟེར། ཁྱེད་ར་ཁྱེད་ཀྱིས་བྱིན་རུང་ཡང་ང་མི་བཟའ་ཟེར། ད་ཨ་ནི་སྦེ་དེ་ལས་ཏེ་དེའི་སྒང་ལས་ར་དགུང་ལོ་ཏེ་བཞི་དང་ལྔ་སྦེ་བཞུགས་པའི་སྒང་ལས་ར་བདེ་སྡུག་གི་ལས་ཟེར་མི་འདི་ཏེ་རང་གིས་ག་འབད་མི་འདི་ཏེ་རང་གི་ཐོག་ཏུ་སྨིན་དགོ་ཟེར་མི་གི་ཐུགས་གཞི་འདི་ད་ཨ་ནི་གུ་ལས་ཡོད་པས་ཟེར་མས་པ་ཁོ། བདེ་སྡུག་གི་ལས་སོ་སོ་སྨིན་སྙམ་པའི་གི་ད་དེ་སྒང་ལས་ར་ཏེ་ལས་འབྲས་ལུ་ཡིད་ཆེས། ཏེ་གཞན་ཨ་ལུ་ཨ་ནེམ་ཅིག་ཁར་ཏེ་ལས་འབྲས་ཚུ་ག་ཏེ་མནོ་བསམ་བཏང་ཟེར་ནི་ཏེ་ཨིན་མས། སེམས་ཅན་ཆུང་ཀུ་ཅིག་ཐོབ་པ་ཅིན་དེ་བསད་ནི་གི་མནོ་བསམ། ཏེ་ང་བཅས་ར་གི་ཉམས་མྱོང་ལས་དཔྱད་པ་ཅིན་ཨ་ནི་སྦེ་ཨིན་པ་ཏེ། ཏེ་ལོ་བཞི་ལྔ་ཟེར་སྡོད་པའི་ནམ་དུས་ལུ་ཏེ་ལས་རྒྱུ་འབྲས་ཟེར་མི་ཚུ་ཏེ་གཞན་གྱིས་སླབ་བྱིན་རུང་ཡང་ཏེ་གང་གིས་མ་ཤེས་པར་སྡོད་པའི་གི་ནམ་དུས་ཨིན་མས། ཨ་ནེམ་ཅིག་ལས་ར་ཏེ་ལས་འབྲས་ལུ་ཡིད་ཆེས་ཏེ་ཨ་ནི་སྦེ་ཡོད་པས་ཟེར། ད་ཨ་ནི་སྦེ་དགུང་ལོ་ཆུང་ཀུ་ཅིག་སྦེ་ཏེ་བཞུགས་པའི་གི་སྐབས་ལས་ར་ཏེ་ང་བཅས་ར་ཁོ་རའི་གི་ཐུགས་བསམ་ལུ་ད་ཆོས་རྣམ་པར་དག་པ་ཅིག་ཏེ་འབད་དགོ་མས། ཚེ་འདི་གི་ཏེ་ད་བྱ་བ་འདི་ལུ་སྙིང་པོ་མིན་ནུག་ཟེར་ཐུགས་བཞེད་ཨ་ནི་སྦེ་གནང་། ཚེ་འདི་སྒྲུབ་པའི་གི་བསམ་པ་ཟེར་མི་འདི་ཏེ་སྐད་ཅིག་མ་ཅིག་ར་ཏེ་དེ་སྦེ་ཐུགས་ལུ་མ་འཆར་མི་ཅིག་ཨིན་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་དགུང་ལོ་དྲུག་བདུན་བཞེས་པའི་སྐབས་ལུ་ར་ཏེ་སེམས་རྩེ་གཅིག་པའི་གི་ཏིང་ངེ་འཛིན་བཟང་པོ་འདི་ཚུ་ཏེ་རང་ཆས་ཀྱིས་ཏེ་བྱུང་སྟེ་གི་སྦེ་ཨ་ནི་སྦེ་འོང་མི་ཅིག། དེ་ལས་ཨ་ནི་སྦེ་ཡོད་ཟེར། དེ་ལས་ཁོ་རའི་གི་ ཡབ་དང་ཁོ་ར་སྦེ་དེ་ལས་ཕར་ར་ལུང་ལུ་རྗེ་རིན་པོ་ཆེ་དེ་བ་ཏེ་ད་གཞོན་ནུ་སེང་གེ་ཟེར་མི་འདི་གིས་གདན་ས་བསྐྱངས་མི་སྐབས་མས་སྨོ། ཏེ་གཞོན་ནུ་སེང་གེ་གི་སྤྱན་སྔར་ལུ་ཏེ་ད་མཇལ་བར་འགྱོཝ་ད་ལུ་ཏེ་རྗེ་རིན་པོ་ཆེ་གཞོན་ནུ་སེང་གེ་གིས་གསུངས་མི་ཟེར་མས་ཤིག་ལགས། སངས་རྒྱས་ཀྱི་ལམ་དུ་འགྲོ་ཡི་ཏིང་ངེ་ཨ་ནི་ད་ཨ་ལུ་འདི་ད་ལྟོ་ལས་ཨ་ནི་སྦེ་ཨིན་མས་ཟེར་ད་ཡབ་ཀྱིས་ཞུ་ཞུཝ་མས། ད་ཁོ་ད་ལྟོ་ལས་ཏིང་ངེ་འཛིན་གྱི་ངང་ལུ་ཨ་ནི་སྦེ་ཨིན་པས་ཨ་ནི་སྦེ་ཨིན་མས་ཟེར། ཏེ་ད་རྗེ་རིན་པོ་ཆེ་གཞོན་ནུ་སེང་གེ་གིས་ཞབས་ད་ལུ་ཞུཝ་ད་ལུ་དེ་ལས་ཏེ་རྗེ་རིན་པོ་ཆེ་གིས་གསུངས་མི་ཟེར་མས། གཞོན་ནུ་སེང་གེ་གིས་སངས་རྒྱས་ཀྱི་ལམ་དུ་འགྲོ་ཡི་ཏིང་ངེ་འཛིན་ཨིན་ཟེར། ཏེ་ཁོ་སྐྱེ་བ་སྔ་མ་ཡང་ཏེ་ཏིང་ངེ་འཛིན་བཟང་པོ་སྒོམ་མི་ཅིག་གི་ཏེ་ད་ཨ་ནི་གི་སྐྱེ་བ་ཨིན་པས་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་དགུང་ལོ་8 9ཡི་གི་དུས་སུ་ཏེ་ད་ཁོ་རའི་གི་ཡབ་དེ་ཏེ་རོགས་མཁས་པ་ཅིག་མེན་པར་སློབ་དཔོན་ཟེར་ཞུཝ་མས་སྨོ་ལགས། ད་ཨ་ནི་ཡབ་ཀྱི་ཞབས་ས་ལས་ཏེ་མར་ལས་ཡི་གུ་གི་འབྲི་ཀློག་གི་ཡོན་ཏན་འདི་ཚུ་སླབ། ཏེ་རྒྱུན་ཨ་ནི་འབྲི་ཀློག་གི་ཡོན་ཏན་འདི་ཚུ་སླབ་པའི་གི་སྐབས་ལུ་ཡང་ཏེ་རྒྱུན་ཐོག་གཅིག་ཟེར་བ་ཅིན་ཏེ་རྒྱུན་ཐེངས་གཅིག་གི་ནང་འཁོད་ནང་ལུ་དེ་ལས་ད་ཨ་ནི་ང་བཅས་ར་ཀ་ཀུ་ཙི་དུ་སྦྱོར་ཀློག་འདི་ཚུ་ཆ་མཉམ་རྐྱབ། ཏེ་ཡི་གུ་འདི་ཚུ་མཐར་ཟེར་ལྷག་སོང་སྦེ་ཨ་ནི་སྦེ་ཡར་སོང་མི་ཟེར་མས་པ་ལགས། ད་ང་བཅས་ར་མི་རིག་པ་དུ་དྲག་ཅིག་འབད་བ་ཅིན་ཀ་ཀུ་གུ་ར་ལོག་སྦེ་དགོ་ཡི་ཏེ་ཨིན་མས། ད་ཨ་ནི་སྦེ་དགོ་མི་ཡོད། ད་ཨ་ནི་སྦེ་ཨིན་མས་ལགས། ད་ཏེ་དགུང་ལོ་11་ཏེ་བཞེས་པའི་སྐབས་ལུ་ཏེ་ཁོ་རའི་ཡབ་ཀྱིས་འཁྱིད་དེ་གི་སྦེ་ཏེ་ར་ལུང་གདན་ས་ར་ལུང་ལུ་ཏེ་རྗེ་རིན་པོ་ཆེ་གཞོན་ནུ་སེང་གེ་གི་ཞབས་ས་ལུ་ཏེ་ཡར་ཕུལ། ཏེ་རྗེ་རིན་པོ་ཆེ་གཞོན་ནུ་སེང་གེ་གིས་ཏེ་ཁོ་ར་འཚོ་བ་འབད་ནི་འདི་གིས་ཏེ་ཡར་རྩིས་བཞེས། ཏེ་རྗེ་བཙུན་རྡོ་རྗེ་རྣལ་འབྱོར་མའི་གི་བྱིན་རླབས་ཅིག་གནང་སྟེ་གི་སྦེ་དེ་ལས་ནཱ་ལས་ཕར་སྦེ་ད་ཨ་ནཱ་ལས་ད་རྗེ་གི་ཕྱག་ཞུ་འགྱོ་འགྱོཝ་འོང་ནི་མས་ལགས། ཏེ་ཕྱག་ཞུ་སྟེ་གི་སྦེ་ཏེ་ལྷོ་ཕུག་ཟེར་མི་ནང་ལུ་བྱོན། དབུ་སྐྲ་ཡང་ཨ་ནི་ད་ལྷོ་ཕུག་ཟེར་མི་ནང་ལུ་སྦེ་བསིལ། མཚན་ནི་སེང་གེ་ཤེས་རབ་ཟེར་ཨ་ནི་གུ་གནང་གནངམ་ཨིན་ཟེར་མི་དགེ་བསྙེན་གྱི་སྡོམ་པ་གནང་སྟེ་གི་སྦེ། དེ་ལས་ལ་ཡ་གངས་ཕུག་ལུ་དེ་ལས་ཡར་ཏེ་ལ་ཡ་གངས་ཕུག་ཟེར་མི་ནང་ལུ་བྱོན། ཏེ་ཨ་ནི་ཆོས་རྗེ་གཞོན་ནུ་སེང་གེ་གིས་ཏེ་ག་ཅི་ལོ་ཏིང་ངེ་འཛིན་གྱི་དབང་ཅིག་གནངམ་ད་ལུ་ད་ཨ་ནཱ་ལུ་ཏེ་བླ་མ་གིས་དབང་གནང་མི་གི་དྲིལ་བུ་གི་སྒྲ་ལུ་བརྟེན་ཏེ་གི་སྦེ་ཏེ་སེམས་ཀྱི་ངོ་ད་ཨ་ནི་གི་སེམས་ནང་ལུ་འཕྲོད་འཕྲོདཔ་ཨིན་ཟེར་ཨིན་མས། ད་ཨ་ནཱ་ལས་རིམ་པ་བཞིན་དུ་ཏེ་དབོན་པོ་ཉང་ཆུང་ཟེར་མི་འདི་ལས་ཏེ་ཡི་གུ་འདི་ཚུ་ཡང་ལྷབ། དེ་ལས་ར་ལུང་ལུ་བྱོན། དེ་ལས་ཏེ་དགེ་ཚུལ་གྱི་སྡོམ་པ་ཞུ། ཏེ་སློབ་དཔོན་ཨ་མི་ཟེར་མི་འདི་ལུ་ཏེ་ད་ཆོས་རྗེ་གཞོན་ནུ་སེང་གེ་གི་སློབ་དཔོན་ཨ་མི་ཟེར་མི་འདི་ལུ་ཏེ་བཅོལ། ང་བཅས་འབད་བ་ཅིན་ད་དཔེ་ཆ་སྟོན་མི་སློབ་དཔོན་མས། དེ་ལས་སློབ་གཉེར་འདི་ཚུ་ཡང་ཨ་ནི་ལུ་མཛད་དེ་གི་སྦེ་ཏེ་ད་ཨ་ནི་མཛད་པའི་གི་ལོ་རྒྱུས་ཨིན་པས་ལགས། ཏེ་འབྲུག་ལུགས་ཀྱི་ཆོས་སྐོར་འདི་ཚུ་ཏེ་ཆ་མཉམ་ར་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ཆ་མཉམ་ར་ཚར། ད་ནཱ་ལས་མར་ཁྲིད་སྐྱོང་ནི་ཨིན་ཟེར་གསུངས་ཏེ་གི་སྦེ་ཏེ་ད་སྒོ་མོ་གཏེར་ཁུང་ཟེར་མི་ནང་ལུ་བྱོན་ཏེ་ཏེ་དེ་ནང་ལུ་སྒོམ་རྐྱབ་བཞུགསཔ་ད་ལུ་ཏེ་ལྟ་སྒོམ་སྤྱོད་པ་ཏེ་ད་འདི་ཚུ་ཆ་མཉམ་ར་ཏེ་ཧེ་མ་གི་འདི་ཚུ་ཏེ་ད་ཕྱི་ཤུན་དང་སྦུན་པ་བཟུམ་སྦེ་སོང་སྟེ་གི་སྦེ་ཏེ་སྒོ་མོ་གཏེར་ཁུང་ནང་ལུ་ཏེ་རྟོགས་པ་ཁྱད་པར་ཅན་འདི་ཨ་ནི་གི་སྐབས་ལུ་འཁྲུངས་འཁྲུངསམ་ཨིན་ཟེར། ད་ཨ་ནི་ལས་ཏེ་རྩ་བའི་བླ་མ་ལུ་སྔར་དང་མ་འདྲ་བའི་གི་ཐུན་མོང་མ་ཡིན་པའི་མོས་གུས་གཏིང་ནས་སྐྱེས། ཏེ་བློ་སྣ་འདི་ཚུ་ཡང་ཁོ་ཡི་གི་བྱ་བ་ལུ་ཏེ་བློ་སྣ་འབད་གི་བཅད་དེ་གི་སྦེ་ཏེ་ཨ་ནི་སྦེ་འགྱོ་འགྱོཝ་ཨིན་ཟེར་མས་པ། ད་ཨ་ནི་ལས་འགོ་བཙུགས་ཏེ་ཏེ་ཁོ་རའི་གི་བླ་མ་ཏེ་རྩ་བའི་བླ་མ་གཞོན་ནུ་སེང་གེ་ལུ་སངས་རྒྱས་དངོས་ཀྱི་འདུ་ཤེས་འབའ་ཞིག་མ་གཏོགས་ཅིག་སངས་རྒྱས་མེན་ཟེར་མི་འདི་ཏེ་བསམ་པ་སྐད་ཅིག་མ་གཅིག་ར་སྐྱེ་མ་མྱོང་ཟེར། ཏེ་སྤྱིར་བཏང་གི་ཏེ་གཞོན་ནུ་སེང་གེ་གིས་ད་ཁོང་རྗེས་སུ་བཟུང་། ཐབས་ལ་མཁས་པའི་སྒོ་ནས་ད་ཁོ་བླ་མའི་གི་ཚ་བོ་ཨིན་ཟེར་ཨ་ནི་སྦེ་ག་དགའཝ་སྦེ་ཨིན་མས། དེ་སྦེ་མི་འདུག་མས། གནམ་མེད་ས་མེད་ཀྱི་བཀའ་བཀྱོན་གནང་ཨ་ནི་སྦེ་ཕྱག་ཕྱིད་གནང་སྦེ་འབད་དོ་མས་པ། ད་ཨ་ནི་འདི་ཚུ་ཡང་ཏེ་ད་ཧེ་མ་ཝའི་ག་ཅི་ཨིན་ན་སྨོ་ཝའི་བླམ་འདི་གིས་ཏེ་ང་རའི་གི་ཕམ་ཨིན་ཟེར་སླབ་པའི་གི་ཏེ་ཁོ་ང་ར་འཛིན་སྡོདཔ་མེན་ནོ། ད་ཨ་ནི་གི་སྐབས་ལུ་ཧ་གོཝ་མས་ཟེར་མས་པ། བླ་མ་གིས་བཀའ་བཀྱོན་གནང་དེ་ལས་སྒོམ་ཁྲིད་འབད་མི་འདི་ཚུ་དེ་ལས་ཏེ་འདི་ང་རྗེས་སུ་འཛིན་མི་ངོ་མ་འདི་ར་ཨ་ནི་ཨིན་མས་ཟེར། ང་རའི་གི་ལས་སྒྲིབ་དག་ནི་གི་ཆེད་དུ་ངེ་གི་རྒྱུད་ལུ་བརྩོན་འགྲུས་ཀྱི་བསྐུལ་མ་བཟུམ་ཅིག་སྦེ་གནང་གནངམ་ཨིན་མས་ཟེར། ཨ་ནཱ་ལས་དེ་ལས་ཏེ་བླ་མ་ལུ་ཏེ་བཀའ་དྲིན་བསམ་གྱིས་མི་ཁྱབ་པ་ཅིག་དྲན་ཏེ་གི་སྦེ་ད་ཕྱིན་ཆད་ནཱ་ལས་ཕར་ཏེ་ང་གིས་ཆོས་ལུ་གཞན་གུ་ལུ་ག་ནི་འབད་དགོཔ་མིན་འདུག། བླ་མ་འདི་ག་ཐུགས་མཉེས། བླ་མའི་གི་ཞབས་ཏོག་ལུ་ག་འགྲོ། བླ་མ་གིས་ག་གསུང་མི་འདི་ང་ར་གིས་སྒྲུབ་དགོ་མནོ་ཡི་གི་ཏེ་ད་ཐུགས་བསྐྱེད་འདི་ཚུ་དམ་བཅའ་འདི་ཚུ་ཨ་ནི་སྦེ་བཞེས་ཏེ་གི་སྦེ་ད་ཨ་ནི་གི་འཕྲོ་བཅད་དེ་གི་ར་ཏེ་བླ་མའི་གི་བླ་སྒྲུབ་ཟླཝ་བརྒྱད་ཏེ་གནང་མི་ཟེར་མས། ཏེ་བླ་སྒྲུབ་ཟླཝ་བརྒྱད་ཏེ་གནང་མི་གི་ནང་འཁོད་ལུ་ཏེ་ཐུགས་དམ་ལུ་བོགས་སྔར་དང་མ་འདྲ་བ་ཐོན། ཟླ་བ་ཡར་གྱི་ངོ་བཞིན་སྦེ་ཏེ་ཐུགས་དམ་གྱི་ཡོན་ཏན་འདི་ཚུ་གོང་ནས་གོང་དུ་འཕེལ། དེ་ལས་ར་ལུང་ལུ་ཏེ་བྱོན། ཏེ་རོ་སྙོམས་བསྲེ་འཕོ་རྟེན་འབྲེལ་གྱི་སྐོར་འདི་ཚུ་ཡང་ཏེ་གཞོན་ནུ་སེང་གེའི་ཞབས་ས་ལས་གནང་། ཏེ་དགེ་བཤེས་གཞོན་དབང་ཟེར་མི་འདི་ལས་ཏེ་དུས་འཁོར་དང་བརྟག་གཉིས་འདི་ཚུ་ཡང་གསན། དེ་ལས་སློབ་དཔོན་ཨ་མི་ལས་ཏེ་བདེ་མཆོག་13མའི་གི་དབང་རྗེ་བཙུན་མའི་གི་བྱིན་རླབས་ཏེ་གདམས་ངག་འདི་ཚུ་ལེ་ཤ་ཞུ། དེའི་དུས་ཏེ་ད་རྗེ་རིན་པོ་ཆེ་ཆོས་རྗེ་གཞོན་ནུ་སེང་གེ་ཨིན་ལགས། ཏེ་ག་གཏེར་ཁུང་ནང་ལུ་བཞུགས་ཡི་ཟེར་མས། ཏེ་གཏེར་ཁུང་ནང་ལུ་བཞུགསཔ་ད་ལུ་ཏེ་ཁྱོད་ར་གཟིམ་ཁང་དུ་རྗེ་བཙུན་མའི་གི་བསྙེན་པ་ཟླཝ་དྲུག་བཏང་སྨ་རེ་ཟེར་བཀའ་གནང་སྟེ་གི་སྦེ། ད་ཨ་ནི་སྦེ་བཀའ་གནང་སྟེ་གི་སྦེ་དེ་ལས་ཏེ་ ཨ་ནི་རྗེ་བཙུན་མའི་གི་བསྙེན་པ་ཟླཝ་དྲུག་བཏང་། ཏེ་དེ་ལས་བསྙེན་པ་བཏང་གི་སྦེ་སྐབས་ལུ་ཏེ་ཨ་ནི་གུ་ལུ་ཆོས་རྗེ་གཞོན་ནུ་སེང་གེ་ཡར་ར་ལུང་གི་གདན་ས་གནམ་མེད་ས་མེད་རྒྱ་སྐྱེད་བཏང་སྟེ་ར་ལུང་གི་གདན་ས་འདི་རྒྱ་སྐྱེད་སྦོམ་འདི་གཞོན་ནུ་སེང་གེའི་སྐབས་བཏང་བཏངམ་ཨིན་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ར་ལུང་གི་མཆོད་ཁང་འདི་ཚུ་ད་རྒྱ་སྐྱེད་བཏང་སྦོམ་བརྩི་བའི་དུས་སུ་ལུ་ཉིནམ་རེ་ལུ་ཏེ་ཁོ་གིས་རྡོ་ཐེབས་ཚར་བརྒྱད་བརྒྱད་རྡོ་ཁུར་ཆ་བརྒྱད་བརྒྱད་རེ་བཀལ་ཏེ་གི་སྦེ་དེ་ལས་ཏེ་ག་ཅི་ལོ་གནམ་མེད་ས་མེད་ཀྱི་ད་བླ་མའི་གི་ཞབས་ཏོག་ཨིན་ཟེར་ཨིན་མས། ད་ཨ་ནི་སྦེ་རྩ་འགེངས་འབད་དོ་ལུ་ད་ཨ་ནི་གི་སྐབས་དེ་ལུ་ཏེ་རྡོ་ཐག་རིང་ས་ལས་བཀལ་དགོ་འོང་ནི་མས་པ་ཏེ། ད་ཨ་ནི་སྐབས་དེ་ལུ་ཏེ་ད་ནཱ་ལཱ་འབད་མི་གི་ད་སློབ་མ་ཏེ་ང་བཅས་ར་སྐྱ་བཙུན་ཟེར་ཏེ་ད་གྲྭ་པ་ཡོད་ནཱ་སྦེ་ཡོད་དོ་མས། ཨ་ནི་འདི་ཚུ་གིས་ར་ཏེ་ད་དབོན་པོ་རྡོ་ལེན་ལ་རན་པ་འདུག་ཟེར་ཁོ་ཚའོ་འབད་ནི་འདི་གིས་པའོ་ང་བཅས་ཀྱི་བླ་མའི་གི་ཚའོ་འདི་རྡོ་ལེན་ནི་ང་ཡི་འདུག་ཟེར་ད་ཨ་ནི་སྦེ་ཏེ་སླབ་ཨིན་ཟེར། ད་ཨ་ནི་ལས་ཏེ་གནམ་མེད་ས་མེད་ཀྱི་རྩ་འགེངས་ཏེ་ལཱ་འབདཝ་ལས་བརྟེན་ཏེ་ཡར་སྐུ་སྟོད་འདི་ཚུ་འཁྲུགས། ད་ཨ་ཙི་ཙི་ན་ཡང་ན་ཡི་ཟེར་སྨོ། ང་བཅས་ར་ནུབ་ཅིག་འབད་བ་ཅིན་ཉིནམ་གཅིག་ཏེ་ཁུར་ཆ་འབག་ཡར་འོང་བ་ཅིན་ཏེ་ནངས་པ་ལས་ཡར་ལོང་མི་ཐེག་ཏེ་ཨིན་མས། ད་ཨ་ནི་སྦེ་ཏེ་དེ་ཁུར་ཆ་བཀལ་ནི་འདི་གཞན་མེན་མས་རྡོ་ཨིན་མས། ད་ཨ་ནི་སྦེ་འབད་ཡི་གི་ལོ་རྒྱུས་ཨིན་པས་ལགས། ད་ཨ་ནི་འདི་ཚུ་དེ་ལས་ཏེ་ར་ལུང་དུ་བཞུགས་པའི་གི་དུས་སུ་ལུ་ཏེ་ད་རྗེ་རིན་པོ་ཆེ་དྲུང་དུ་ལུ་ཏེ་ཕྱག་ཞུ་མི་སྦེ་མཆོད་གཡོག་འབད་ནི་ཕྱག་དཔེ་གྲ་སྒྲིག་བཟོ་ནི་ན་བཟའ་ཀྲིག་ཀྲི་བཟོ་ནི་བཞུགས་གདན་གྱི་དོན་འབད་ནི་དེ་ལས་ན་བཟའ་བཙེམ་ནི་གི་བཙེམ་དགོཔ་འདི་ཚུ་དེ་ལས་ཏེ་ཡི་གུ་ལ་སོགས་པ་ག་ཅི་འབྲི་དགོ་རུང་ཏེ་མི་ཕལ་ཏོ་གསུམ་ཨ་ནི་བཞི་ལྔ་གི་གོ་ཆོད་སྦེ་ཏེ་མཛད་དེ་གི་སྦེ་ཨིན་མས། ཏེ་ཏེ་སྐབས་སུ་ཉེ་གནས་ཀྱི་འགན་ཁུར་འབག་ཏེ་ཏེ་མཆོད་དཔོན་ཏེ་ཏེ་གཉེརཔ་ད་ཨ་ནི་སྦེ་ཆ་མཉམ་མཛད་དེ་གི་སྦེ་ཏེ་ད་ཐ་ན་གཞན་འདི་ལུ་མར་ཐབ་ཁང་ནང་ལུ་དེ་ལས་ཏེ་ཡར་མར་འགྱོ་སྟེ་རྗེ་རིན་པོ་ཆེ་གི་གསོལ་ཚོགས་དང་དེ་ཚུ་ག་དེ་སྦེ་འོང་དོ་ག་དེ་ནང་ག་དེ་སྦེ་བཏང་དོ་ག། དེ་ལས་ཕྱི་ཁ་ལས་རུང་རྗེ་རིན་པོ་ཆེ་མཇལ། རྗེ་རིན་པོ་ཆེ་ཟེར་ཆོས་རྗེ་གཞོན་ནུ་སེང་གེ་ཨིན་སྨ་རེ། ད་ཨ་ནི་ཏེ་ད་ཕྱི་ཁ་ལས་བྱོན་མི་གི་སློབ་མ་ཏེ་ད་ང་བཅས་ར་མགྱོནམ་ག་ཅི་ལོ་མགྱོནམ་གི་གདོང་དང་བསྟུན་ཏེ་གི་སྦེ་ངོས་ལེན་འབད་དགོ་པས་སྨོ། ཨ་ནི་དང་འཁྲིལ་དབུ་ཆེ་གི་བུ་སློབ་འདི་ཚུ་ཏེ་འོངམ་ད་ལུ་དེ་གི་བཙུནམ་དགེ་སློང་གསརཔ་སློབ་མ་གསརཔ་འདི་ཚུ་འོངམ་ད་ལུ་དེ་གི་སྦྱིན་བདག་འདི་ཚུ་འོངམ་ད་དེ་དང་དེ་གི་ད་ག་ཅི་འབད་དགོཔ་ཨིན་ན་དེ་གི་ལས་རིམ་ཀྲིག་ཀྲི་ཀྲིག་ཀྲི་སྦེ་དེ་ཚུ་ཡར་བྱོནམ་ད་གི་བསུ་བ་སེར་སྦྲེང་བཞུགས་ས་བཅའ་ས་བཞེས་ནི་བཅའ་ནི་ཡར་བླ་མའི་སྐུ་མདུན་མཇལ་ཁ་བཙུགས་ནི་ཆོས་ཞུ་དབང་ཞུ་གི་རིམ་པ་ག་ཅི་རུང་ཆ་མཉམ་ཁོ་གིས་གོ་རིམ་ཀྲིག་ཀྲི་ཀྲིག་ཀྲི་སྦེ་ཏེ་ལྷག་པ་མཛད་དེ་གི་སྦེ་ཀུན་གྱི་སེམས་ཟིན་ཚུགས་པའི་གི་ཅིག་ཨིན་ཟེར་མས་ཨིན་མས་ལགས། ཀུན་གྱི་སེམས་ཟིན་པ་ཀུན་དང་མཐུན་པ་ཏེ་འབད་ཚུགས་མི་ཅིག། དེ་ལས་ཏེ་ཚར་གཅིག་འབདཝ་ད་ལུ་ཏེ་ཟངས་གླིང་སྤྲེའུ་ཆུང་ཟེར་མི་འདི་ལུ་ཟླཝ་གཅིག་ཏེ་སྐུ་མཚམས་སྦེ་བཞུགསཔ་ད་ལུ་ཏེ་ད་རྗེ་རིན་པོ་ཆེ་ཆོས་རྗེ་གཞོན་ནུ་སེང་གེ་གི་ཞལ་ཁ་ལས་ཐབས་ལམ་གྱི་ཁྲིད་འདི་ཚུ་ཡང་ཏེ་ཨ་ནི་གི་སྐབས་སུ་ཚར་ཚརཝ་ཨིན། ཏེ་ད་དེ་ལས་ད་ཨ་ནཱ་ལུ་ཏེ་ར་ལུང་ལུ་ཚ་ཚ་ལེ་ཤ་ཅིག་བཏབ། རྗེ་རིན་ཏེ་ར་ལུང་སྦེ་ཚ་ཚ་མང་པོ་བཏབ་པས། རྗེ་རིན་པོ་ཆེ་གིས་རབ་གནས་ཀྱིས་ད་ཨ་ནཱ་ལས་ཏེ་ཡར་ར་ལུང་ལུ་ཚ་ཚ་མང་ར་ལུང་པ་འདི་ཚུ་གིས་ཚ་ཚ་ལེ་ཤ་བཏབ། དེ་ལས་ཏེ་རྗེ་རིན་པོ་ཆེ་གིས་ད་ཁོ་ལུ་རབ་གནས་ཁོ་ལུ་འབད་ཟེར་བཀའ་གནང་གནངམ་ཨིན་མས་ལགས། ཏེ་རབ་གནས་འབད་ཟེར་བཀའ་གནངམ་ད་ལུ་དེ་ལས་ཏེ་ཁོ་གིས་རྗེ་གི་བཀའ་ལྟར་དུ་སྦེ་ཏེ་རབ་གནས་མཛདཔ་ད་ལུ་དེ་ལས་ཏེ་རབ་གནས་ཚ་ཚ་གུ་ལུ་འཇའ་ཟུག། ད་ཨ་ནི་འབདཝ་ད་ལུ་མེ་ཏོག་གི་ཆརཔ་འབབ་ད་ལུ་ཏེ་རྗེ་རིན་པོ་ཆེ་ལུ་ཞུ་ཞུཝ་མས། ད་རིས་ང་གིས་ཚ་ཚ་རབ་གནས་འབད་ཨ་ནི་སྦེ་འབད་ཡི་ཟེརཝ་ད་ལུ་ཏེ་རྗེའི་ཐུགས་ནི་རྟེན་འབྲེལ་བཟང་ཡི་ཟེར། ད་ནཱ་ལས་ཕར་ཁྱོད་ཀྱིས་རབ་གནས་འབད་ས་ཅིག་ལུ་ཉེས་པ་མ་པ་ལས་ར་མི་འོང་སྨ་རེ་ཟེར་གསུངས་ཏེ་གི་སྦེ་ཏེ་ལོག་ཤུལ་ཤུལ་ཏེ་མཚན་འདི་སྤོས་སྐྱ་པ་གི་སྤོས་སྐྱ་པ་མེན་སྨོ། ད་ལྟོ་གི་འདི་རྡོ་རྗེ་གླིང་པ་ཨིན་མས་ཨིན་མས། རྡོར་གླིང་པ། ག་ཅི་ལོ་སེང་གེ་ཤེས་རབ་ལགས། ད་ཨ་ནི་ཁོང་མཚན་གནམ་མེད་ས་མེད་འཛོལ་ཡི། ང་འདི་ག་དེ་སྦེ་ཨིན་ན་མ་ཤེས། རོགས་གཞན་འདི་ཚུ་ག་དེ་སྦེ་ཨིན་ན་མ་ཤེས། ད་ཨ་ནི་འབདཝ་ད་ལུ་སེང་གེ་ཤེས་རབ་ལགས། ད་ཨ་ནི་ཏེ་ལོག་ཤུལ་ཤུལ་ལས་ད་ཨ་ནི་ལས་འགོ་བཙུགས་ཁོ་གིས་ནཱ་ལས་ཕར་ཏེ་རབ་གནས་མཛད་ས་ཅིག་ལུ་ད་ཉེས་པ་ག་ནི་ཡང་མི་འོང་ཟེར། ཏེ་རྗེ་གིས་བཀའ་གནང་དོ་བཟུམ་སྦེ་ར་ཏེ་ནཱ་ལས་ཕར་རབ་གནས་མཛད་པའི་སྐབས་སུ་ལུ་མེ་ཏོག་གི་ཏེ་གནམ་མེད་ས་མེད་ག་ནི་ཡང་འབད་མི་དགོ་ཟེར་མས། ཏེ་ད་ཡི་དམ་རེ་བགྱང་ཨ་ནི་སྦེ་ཏེ་ཆང་འབྲུ་རེ་གཏོར་ད་པ་ཅིན་ད་ཨ་ནི་ཆང་འབྲུ་འདི་ཡར་ཐང་ཀ་གུ་ལུ་ཏེ་རེ་རེ་གཉིས་གཉིས་མ་ཆག་པར་མ་པ་ལས་ར་མི་སྡོད་ཟེར་མས་པ་ཨིན་མས། ཏེ་སྐུ་འབད་བ་ཅིན་སྐུ་ཡི་ཞལ་གྱི་དཀྱིལ་འཁོར་དེ་བཟུམ་སྦེ་ཐུགས་ཁ་ཨ་ནི་འདི་ཚུ་གུ་ལུ་ཁོ་གིས་ཆང་འབྲུ་བསྣམས་ད་ལུ་ཆང་འབྲུ་ཨ་ནི་གུ་ཆགས་སྡོད་ར་སྡོད་པས་ཟེར་མས་ཨིན་མས། དེ་ལས་ད་དེ་ལས་སྦེ་ཏེ་རིམ་པ་བཞིན་དུ་ཏེ་རྗེ་རིན་པོ་ཆེ་གི་ཞབས་ས་ལས་ཏེ་ད་ང་བཅས་ར་ཁྲིད་ཁ་གདམས་ངག་དེ་ཚུ་ལུ་ཚིག་དོན་དེ་ཚུ་ཆ་མཉམ་ར་ཏེ་ཞུན་དག་ལེགས་ཤོམ་སྦེ་བྱས། ཏེ་དགུང་ལོ་20་ལུ་ཏེ་མཁན་པོ་བཀྲ་ཤིས་རིན་ཆེན་དང་སློབ་དཔོན་དགའ་བ་གདོང་པ་དབང་སེང་ཏེ་གསང་སྟེ་སྟོན་པ་ད་མཛད་དེ་གི་སྦེ་ད་མཁན་པོ་བཀྲ་ཤིས་རིན་ཆེན་གྱིས་མཛད། སློབ་དཔོན་དགའ་བ་གདོང་པ་གིས་ལས་སློབ། དེ་ལས་གསང་སྟེ་སྟོན་པ་འདི་སློབ་དཔོན་ཨ་མེས་ཟེར་མི་འདི་གིས་ཏེ་མཛད་དེ་གི་བསྙེན་པར་རྫོགས་རྫོགསཔ་ཨིན་ཟེར། དེ་ལས་ཏེ་གནས་སྐོར་བྱོན། ཏེ་འབྲུག་དང་ལྷ་ས་གཟིགས་པ་ཟེར་གཞན་ཨ་ནི་ཚུ་ཚུ་ཡང་འབྲུག་ འབྲུག་ལུ་ར་མ་ལྷོད་པའི་ལོ་རྒྱུས་མས་ལགས། མར་ར་ལུང་དང་དེ་ཚུ་ནང་བཞུགས་མ་གཏོགས་ཅིག་པོ་ཨིན་མས། ཏེ་ཡར་འབྲུག་བྱང་ཆུབ་གླིང་གི་གདན་ས་དེ་ལས་ལྷ་ས་ཇོ་བོ་མཇལ་བར་དེ་ལས་ཁོ་རའི་གི་ཡབ་དང་ད་ཨ་ནེ་འདི་ཚུ་ཡང་ཡར་ལས་བཞུགས་དོ་འོང་ནི་མས། ད་ཨ་ནི་འདི་ཚུ་མཇལ་བར་དབུས་སུ་བྱོན་ཏེ་གི་སྦེ་ཏེ་ད་ལོ་ག་དེ་སྦེ་ཨིན་རུང་ཆོས་རྗེ་གཞོན་ནུ་སེང་གེ་གི་ཞབས་ས་ལུ་ལོ་12བཞུགས་ཅི་ཟེར་མས་ལགས། སེང་གེ་ཤེས་རབ་ཀྱིས་ལོ་12བཞུགས། དེ་ལས་ཨ་ནི་གི་སྐབས་ལུ་རྗེ་རིན་པོ་ཆེ་གི་བཀའ་བཀྱོན་ཞལ་བཀོད་ལ་སོགས་པ་ཏེ་ད་གཞན་ལུ་ཏེ་རྗེ་རིན་པོ་ཆེ་ཟེར་མི་འདི་ཐུགས་འཇམ་དྲགས། གཞོན་ནུ་སེང་གེ་འདི་གནམ་མེད་ས་མེད་ཀྱི་བཀའ་བཀྱོན་གནང་མི་ལོ་དེམ་སྦེ་ལོ་ཟེར་འབད་ནི་མས། ཁོ་ལུ་ཏེ་གནམ་མེད་ས་མེད་ཆུང་ཀུ་ཅིག་ལས་དགོངསམ་ཁྲེལ། ད་ཨ་ནི་སྦེ་མཛད་པས་ཟེར་མས་པ་ལགས། ཁོ་རའི་གི་ད་བླ་མ་གཞོན་ནུ་སེང་གེ་གིས། ད་གཞན་སྤྱིར་བཏང་གི་བླམ་གནམ་མེད་ས་མེད་ཚ་བོ་ཚི་བོ་ཐུང་དྲགས་ག་ཅི་འབད་རུང་མ་བཏུབ་མི་མེན་ཟེར་མས་པ་གཞོན་ནུ་སེང་གེ། ཨིན་རུང་ཏེ་སེང་གེ་རིན་ཆེན་ཁོ་ར་ལུ་སེང་གེ་ཤེས་རབ་ཨིན་ན་སེང་གེ་རིན་ཆེན་ཨིན་ན་མ་ཤེས། ང་ད་རེས་མིང་འཛོལ་ར་སྡོད་ཡི། ད་མཚན་སེང་གེ་ཤེས་རབ་མས་ལགས། ད་སེང་གེ་རིན་ཆེན་ཟེར་མཚན་གསོལ་བ་ལུ་སྨོ་ཤིག་ང་གིས། ད་ཨ་ནི་སྦེ་འབད་ཏེ་གཞན་སྤྱིར་བཏང་གི་ཏེ་ད་ཆོས་རྗེ་གཞོན་ནུ་སེང་གེ་འདི་བླམ་གཞན་བཟུམ་སྦེ་ཏེ་ཐུགས་གཏུམ་དྲགས་ཨ་རུ་ཨུ་རུ་ག་ནི་ཡང་མེན་ཟེར་མས། ད་ཁོ་ལོ་12ད་ཨ་ནི་ཆོས་རྗེ་གཞོན་ནུ་སེང་གེ་གི་ཏེ་ཕྱག་ཞུ་སྟེ་ཏེ་སྡོད་པའི་སྐབས་ལུ་འབད་བ་ཅིན་ཁོ་བཟུམ་ཅིག་ལུ་འབད་བ་ཅིན་རྐངམ་སྤང་རྐངམ་གུ་ལགཔ་སྤང་ལགཔ་གུ་ཨིན་མས། ད་ཨ་ནི་སྦེ་བཀའ་བཀྱོན་མཛད་དེ་གི་སྦེ་ལེགས་ཉེས་ཆུང་ཀུ་ཅིག་ལུ་ཡང་དེ་ལས་ཏེ་གནམ་མེད་ས་མེད་ཀྱི་ཏེ་ཚོགས་དང་བཏང་ནི་སྦེ་འབད་ཡི་ཟེར། ཏེ་ག་དེམ་ཅིག་སྦེ་ཡར་དང་མར་འགྱོ་དགོ་རུང་ཡར་དང་མར་འགྱོ་ས་ལུ་ཆིབས་ལ་སོགས་པ་མ་པ་ལས་བཏང་མི་བཏུབ་ཟེར་མས་ཨིན་མས། གཞན་གྱིས་ཨ་ཙི་རེ་ད་ཁོ་བླ་མའི་གི་སྐུ་ཚ་བོ་ཅིག་ཨིན་མས། ཨ་ནི་སྦེ་མནོ། ཏེ་ང་བཅས་ར་འབྲུག་པའི་གི་གདུང་མས་མནོ། ཏེ་ཞབས་ཏོག་ཆུང་ཀུ་རེ་ཨ་ནི་སྦེ་ཁོ་ལུ་འབདཝ་ད་ལུ་ཏེ་བླ་མ་གིས་གཟིགས་པ་ཅིན་ཏེ་གནམ་མེད་ས་མེད་ཀྱི་ཐུགས་མ་མཉེས་པར་ཨ་ནི་སྦེ་ཨིན་ཟེར། ཏེ་ཧེ་མ་འདི་ག་ཨིན་ན་མ་ཤེས་ཟེར། ལོག་ཤུལ་ཤུལ་འབད་ས་ཡང་སུ་ཆ་མཉམ་ར་མཚན་ལྡན་བླ་མ་གིས་རྗེས་སུ་འཛིན་པ་ཟེར་མི་འདི་ཨ་ནི་སྦེ་ཨིན་མས་ཟེར་མས་པ་ཏེ་ཨིན་མས། བླ་མའི་རྗེས་སུ་འཛིན་པ་ཟེར་མི་འདི་ཨ་ནེམ་ཅིག་ལུ་ཨིན། ཏེ་ཨིན་ལོ། ཏེ་སླབ་ལོག་ཤུལ་ཤུལ་གྱིས་མི་གོ་ཡ་པ། ང་བཅས་ར་ཧེ་མ་ཏེ་རང་གི་བླམ་འབད་རུང་སློབ་དཔོན་འབད་རུང་ཏེ་ཆུང་ཀུ་ཅིག་རང་ལུ་ཨ་ནི་སྦེ་འབདཝ་ད་ང་ར་མི་ཁ་སྐྱེ་དེ་ཟེར་སླབ་མས་པ་སྨོ། ད་དེའི་སྐབས་ལུ་ཏེ་བླམ་འདི་ཚུ་གིས་ཏེ་ཨ་ནི་སྦེ་མཛད་མི་འདི་རང་ལུ་རྗེས་སུ་འཛིན་པའི་རྟགས་ཨིན་མས་པ་ཏེ་དོན་དག་ངོ་མ་འདི། ཏེ་དེ་མེན་པ་ཅིན་རུང་ར་ག་དགོ་སྦེ་བཞག་པ་ཏེ་ཨིན་མས། ག་ཅི་འབད་རུང་ཤོག་དྲིལ་འདུག་པི་ཙ་འདུག་ཟེར་སླབ་སྦེ་བཞག་པ་ཅིན་ཏེ་རང་འདི་ཐིག་ག་ཡ། ཏེ་དེ་འབདཝ་ད་ཏེ་ང་བཅས་ཀྱི་རྒྱུད་ལུ་ཕན་མི་ཐོགས་པས་པ་ཏེ། ད་ཨ་ནི་བཟུམ་སྦེ་མཛད་པའི་གི་ད་མཚན་ལྡན་གྱི་བླ་མ་གིས་རྗེས་སུ་འཛིན་པ་ཟེར་མི་འདི་ཧེ་མ་མི་ལ་རས་པ་ཏེ་ད་མར་པ་ལོ་ཙཱ་གིས་ག་དེ་སྦེ་མཛདཔ་ཨིན་མས། ད་ཨ་ནེམ་ཅིག་ཨིན་མས་ཟེར། དེ་ལས་ཏེ་ད་ཏེ་གཉེན་ཉེ་བརྒྱ་ཡི་དོ་ཟླ་མེད་ཟེར། ཐུགས་གཏིང་ནས་བརྡོལ་བའི་གི་རྟགས་ཨིན་མས་ཟེར་ཁོ་ར་གིས་ལོག་ཤུལ་ཤུལ་ཧ་གོ། ད་ད་ཨ་ནི་ལར་ད་ཁོ་གིས་ལོག་ཤུལ་ཤུལ་ལུ་ལོ་རྒྱུས་སྦེ་གསུངས་མི་མས། ད་ལར་ཏེ་ཧེ་མ་ང་བཅས་བླ་མ་གིས་ཨ་ནི་སྦེ་འབད་ཡི་ཟེར་ཨིན་མས། ད་ཏེ་དེང་སང་གི་དུས་ནང་འབད་བ་ཅིན་སློབ་མ་ཕལ་ཆེ་བ་ཏེ་བྱིས་པ་འདྲིས་པ་བཞིན་དུ་ཟེར་ཨ་ལུ་ང་བཅས་ར་ཨ་ནི་སྦེ་ཏེ་དགའ་ཏོག་ཏོ་སྦེ་བཞག་དགོ་དོ་བཟུམ་སྦེ་ཏེ་ད་རེས་ནངས་པ་ཏེ་དུས་ཚོད་ཨ་ནེམ་ཅིག་གུ་ལྷོད་སོང་པ་སྨོ། ཏེ་སློབ་དཔོན་གྱིས་སློབ་ཕྲུག་གུ་ལུ་སླབ་མི་ཆོག། དྲང་མི་ཆོག་ཨིན་མས། བློ་ཆུང་ཀུ་ཅིག་ཏེ་ཚིག་ཟུར་ཆུང་ཀུ་ཅིག་ར་ཤོར་སོང་རུང་ཏེ་ཨ་ནི་གུ་ལུ་ཚིག་བཤད། དེ་ལས་དེའི་རྒྱབ་ལས་ཕམ་ཐོན། ཕམ་གི་རྒྱབ་ལས་ད་རེས་ནངས་པ་གི་ལས་ཁུངས་འདྲཝ་མ་ལུ་ལེ་ཤ་འདུག་སྨོ། ད་ཨ་ནི་འདི་ཚུ་ཐོན་པའི་སྒང་ལས་ཏེ་སློབ་དཔོན་འདི་པུ་ཏ་ར་བརྩི། ལ་ལུ་འོག་ཁང་ནང་བཙུགས། ལ་ལུ་གིས་ཁྲིམས་བཀལ། ལ་ལུ་ལས་ཏེ་ཏི་རུ་ལེན་ས། ད་ཨ་ནི་སྦེ་ད་ཨ་ནི་འབདཝ་ད་ལུ་ད་ང་བཅས་ར་ལ་དུས་དེང་སང་གི་དུས་ནང་ལུ་སློབ་མ་ཕལ་ཆེར་ཏེ་ད་ང་བཅས་ར་བྱིས་པ་འདྲིས་པ་བཞིན་དུ་ཟས་གོས་ད་ཨ་ནི་འདི་ཚུ་ལུ་བལྟ་སྟེ་གི་སྦེ་ཏེ་དགའ་མི་ཙང་ཙང་ཨིན་པས་ཟེར། ཏེ་ཨ་ནི་སྦེ་བསྐྱང་དགོ་མི་གི་སློབ་མ་འདི་ཚུ་ལུ་འདི་བླ་མའི་གི་བྱིན་རླབས་འཇུག་པ་མི་སྲིད་ཟེར་མས་པ་ཏེ་ཨིན་མས། བླམ་ཟེར་མི་འདི་དཀའ་སྤྱད་སྙིང་རུས་ཀྱི་སྒོ་ནས་བསྟེན། བླ་མ་གིས་རང་ཏེ་ད་གདུལ་བྱ་གང་ལ་གང་འདུལ་ཐབས་མཁས་ཀྱི་སྒོ་ནས་ཏེ་ད་རྗེས་སུ་འཛིན་པའི་གི་སྐབས་སུ་ལུ་ཞི་བ་རྒྱས་པ་དབང་དྲག་པོ་ག་ཅི་མཛད་དགོཔ་ཐོན། ཨ་ནི་འདི་ཚུ་ཆ་མཉམ་ར་རང་གི་དོན་དག་ཨིན་མས་པ། ད་ཨ་ནི་སྐབས་ཅིག་ལས་དེ་ལས་ཏེ་ཕ་རྒན་ཡེ་གེ་ཟེར་མི་ཅིག་དང་དེ་ལས་མཆོད་རྟེན་བསམ་གཏན་འོད་མཆོད་རྟེན་བསོད་ནམས་དར་གསུམ་གྱིས་དེ་ལས་ད་ལ་སྟོད་ཀྱི་ཏེ་ཡར་ལ་སྟོད་ད་རྗེ་རྒོད་ཚང་པའི་གི་གདན་ས་ཡོད་ས་ད་ཨ་ནི་འདི་ཚུ་གི་ཏེ་ཆེ་བ་འདི་ཚུ་བརྗོདཔ་ད་ལུ་ཏེ་རྗེ་རྒོད་ཚང་པའི་གི་གདན་ས་ལུ་བྱོན་དགོ་པས། ཏེ་ཞུ་བ་ཕུལ་ཕུལཝ་ཨིན་པས་ལགས། ཏེ་ཞུ་བ་ཕུལ་ཏེ་གི་སྦེ་ཏེ་ད་ནན་ཅིག་ཕུལ་བ་ལུ་བརྟེན་ཏེ་ཏེ་རྗེ་རིན་པོ་ཆེ་ཏེ་ད་ཡར་བྱོན་ནི་སྦེ་ཞལ་གྱིས་བཞེས་སྦེ་སྦེ་ཨིན་མས། ད་ཨ་ནི་སྦེ་སྦེ་སྦེ་ད་དེའི་སྐབས་སུ་ཨ་ནི་མས། ཏེ་ག་ཅི་ལོ་དང་པ་ར་ཏེ་ཁོ་རའི་གི་བླམ་འདུག་པ། ཏེ་ཁོ་ར་ལུ་ཁོ་གིས་ཞལ་གྱིས་བཞེས་ཆེ་བ་མི་བཏུབ་པས། ཏེ་ཡར་བླམ་རྩ་བ་ཆོས་རྗེ་གཞོན་ནུ་སེང་གེ་ལུ་ཏེ་ཁོང་གིས་སྙན་སེང་ཕབ། ད་ཨ་ནི་ཁོ་ཅིག་ཏེ་ཡར་བཏང་ཚུགས་པ་ཅིན་ཏེ་ཡར་གདན་ས་གིས་ཏེ་ཨ་ནི་ལུ་ག་དེམ་ཕན་ནི་མས་ཟེར་ཨིན་མས། ཆོས་རྗེ་རྒོད་ཚང་པ་ཟེར་མི་འདི་ཏེ་ཁོ་ར་བཞུགས་པའི་སྐབས་གནམ་མེད་ས་མེད་ཀྱི་འགྲོ་དོན་འཕྲིན་ལས་དར་ཞིང་རྒྱས། བསྟན་པ་རྒྱས་རྒྱས་པའི་ཤུལ་ཨིན་པས། ཏེ་དེ་ནང་སློབ་མ་ལེ་ཤ་འོང་མས། ཏེ་ད་ཨ་ནེམ་ཅིག་གནང་ཚུགས་པ་ཅིན་ཟེར་ཏེ་ཡར་གྱི་ཆེ་བ་འདི་ཚུ་བརྗོདཔ་ད་ལུ་ཏེ་རྗེ་རྒོད་ཚང་པའི་གི་གདན་འཛིན་སྦེ་ཏེ་ཁོང་ཞུ་དགོ་པས་ཟེར་འབདཝ་ད་ཏེ་རྗེ་རིན་པོ་ཆེ་གིས་ཨ་བཏུབ་བཏུབ་ཟེར་ཆོས་རྗེ་གཞོན་ནུ་སེང་གེ་གིས་ཞལ་གྱིས་བཞེས་སྦེ་སྦེ་ ད་ཁྱོད་ལ་སྟོད་ལུ་འགྱོ་དགོ་པས་སྨ་རེ་ཟེར་བཀའ་གནང་གནངམ་མས་ཁོ་ལུ། ཏེ་ལ་སྟོད་ལུ་འགྱོ་དགོ་ཟེར་བཀའ་གནང་། ཏེ་བཀའ་གནང་དོ་བཟུམ་སྦེ་ར་ད་དགུང་ལོ་21ལུ་ཏེ་ལ་སྟོད་ལུ་བྱོན་བྱོནམ་ཨིན་ཟེར། ལ་སྟོད་ལུ་བྱོན་ཏེ་སྦེ་ཏེ་དང་པ་ར་ཏེ་ད་ག་ཅི་ལོ་རྡོ་རྗེ་གླིང་ཟེར་མི་འདི་ད་རྗེ་རྒོད་ཚང་པའི་གདན་ས་མས། ཨ་ནཱ་ལུ་བྱོན། དེ་ནང་ལུ་ལོ་གཅིག་བཞུགས། ཏེ་ཨ་ནི་གི་སྐབས་སུ་ལུ་ཏེ་དགོན་པ་ལྷོ་བྱང་གཉིས་ལུ་བཞུགས་ཏེ་གི་སྦེ་ཏེ་ད་རོ་སྙོམས་ཀྱི་ཆོས་ཚར་རེ་གསུངས། དེ་ལས་བཙུན་ས་དེ་ལས་ཏེ་ང་བཅས་ར་ཨ་ནེམ་འབད་མི་ད་ཨ་ནི་བཟུམ་ལེ་ཤ་ཐོན་འོང་ཡི་ཟེར་མས། དེ་ལས་དེ་ཚུ་གི་ཁྲིད་མཛད། ཏེ་དེ་ལས་ཨ་ནི་གི་སྐབས་ལུ་ཏེ་ཏིང་ངེ་འཛིན་གྱི་དབང་ཆེན་གནང་མི་སྐབས་ལུ་དབང་ཞུ་མི་སྟོང་ལྷགཔ་སྦེ་བྱུང་། དེ་ལས་ཏེ་རྩིབས་རི་རྒོད་ཚང་ཟེར་མི་ད་རྒོད་ཚང་ཟེར་མི་འདི་ད་རྒོད་ཚང་ཁོ་རའི་གི་ཐུགས་དམ་ནང་བཞུགས་སའི་གི་བྲག་འདི་མས་སྨོ། བྱ་ཁྱུང་དང་ཏེ་བྲག་ཁྱུང་དང་གཅིག་བྱ་ཁྱུང་དང་གཉིས་མི་ང་དང་གསུམ་མིང་གཅིག་ཏུ་མ་གཏོགས་ཀྱི་བར་དུ་ལུ་སྒྲུབ་པ་མི་རྐྱབ་རེ་ཟེར་དམ་བཅའ་མཛད་ས་འདི། ད་ཨ་ནི་རྩིབས་རི་ཟེར་མི་ནང་ཡོད་དོ་མས། རྩིབས་རི་ལུ་ཏེ་རྒོད་ཚང་ཐུགས་དམ་ལུ་བཞུགས་པའི་གི་དུས་ཀྱི་ཏེ་ད་ཨ་ནཱ་ལུ་ཏེ་བྱོན། ཏེ་ཐུགས་དམ་ལུ་བཞུགས། ཏེ་ཐུགས་དམ་ལུ་བཞུགསཔ་ད་ལུ་དེ་ལས་ཏེ་ཨ་ནཱ་བཞུགས་བཞུགས་པ་ར་དེ་ལས་ཡར་ར་ལུང་ལས་ཡང་རྗེ་རིན་པོ་ཆེ་ཆོས་རྗེ་གཞོན་ནུ་སེང་གེ་དེ་ལས་སྐུ་སྙུང་སྟེ་གི་སྦེ་ཡོད་ཟེར་ཅིག་ཅར་མར་འོང་དགོ་པས་ཟེར་ཏེ་ཡར་འབོ་མི་འོང་སྟེ་གི་སྦེ་ཏེ་ད་ཞུ་ཡིག་འདི་ཚུ་འོང་། དེ་ལས་ཏེ་སྐུ་མཚམས་བར་ན་སྐུ་ལས་ཐོན་ཏེ་གི་སྦེ་ར་ལུང་ལུ་བྱོན། ཏེ་རྗེ་རིན་པོ་ཆེ་ཏེ་གཞོན་ནུ་སེང་གེ་དང་མཇལ། ཏེ་ད་དེ་ལས་རྗེ་གིས་གསུངམ་མས་ཟེར་མས། ད་ད་རེས་ཁོང་གིས་ཉན་མ་བཏུབ་པར་ཏེ་ཁྱོད་ནཱ་འཁྱིད་ཐོན་ནུག་ཟེར་ཨིན་མས། ད་ཁྱོད་ཀྱི་སྒྲུབ་པ་ལུ་གནོད་དེ་འོང་ཟེར། ད་འདི་ནང་བཀའ་སྩལ་ཡོང་། ད་རེས་ང་ཅིག་ལུ་ཡང་མི་གཏོང་། ད་སྤྱིར་བཏང་གི་མ་གནམ་མེད་ས་མེད་ཏེ་ད་གནམ་མེད་ས་མེད་ཡུན་རིངམོ་སྦེ་ཏེ་སྡོད་སྡོདཔ་མ་དྲག་ཟེར། ཨིན་རུང་ཏེ་ད་རེས་ལུ་འདི་ཏེ་ང་བར་ན་ལས་ཚར་གཅིག་སྙུང་ཅི་པ་ཏེ་མ་དགུང་ལོ་64ལངམ་ད་ལུ་ཆོས་རྗེ་གཞོན་ནུ་སེང་གེ་དང་བཅས་གུ་ལུ་ཨེམ་ཅིག་འོང་ནི་མས། ཏེ་ད་རེས་འདི་ང་གནམ་མེད་ས་མེད་ར་ཏེ་གནོད་པ་མི་འོང་ཟེར་གསུངས་ཏེ་གི་སྦེ་ཏེ་ད་ཨ་ནི་གི་སྐབས་ལུ་དེ་ལས་ཏེ་ཆོས་རྗེ་གཞོན་ནུ་སེང་གེ་གིས་ཏེ་ཀ་པཱ་ལ་སྨུག་པོ་འཇའ་ཚོན་མ་ཟེར་མི་གི་དཔལ་ནཱ་རོ་པའི་གི་གསོལ་ཞལ་ཅིག་ཡོད་པས་ཟེར་མས། ཧེ་མ་རྒྱ་གར་གྱི་གྲུབ་ཐོབ་འདི་ཚུ་ཨ་ནི་བཞེས་སྒོ་འདི་ཚུ་ཀ་པཱ་ལ་ནང་བཞེས་པས་པ་ལགས། ཀ་པཱ་ལ་བདེ་སྐྱོང་གི་སྣོད་ཟེར་ང་བཅས་དགེ་སློང་གི་ལྷུང་བཟེད་ནང་ཟ་དོ་བཟུམ་སྦེ་ད་རེས་ནངས་པ་ཨ་ནི་ཡོངས་འབྲེལ་འདི་ཚུ་ནང་མར་ཐོན་ནི་འདུག་པ། ཨ་ནི་སཱ་དྷུ་འདི་ཚུ་ད་ལྟོ་ཡང་བཞེས་སྒོ་རོགས་ལ་ལུ་ཅིག་ཨ་ནི་ཡང་རྣལ་འབྱོར་པ་སཱ་དྷུ་སྦོམ་འདི་ཚུ་མི་གི་ཀ་པཱ་ལ་ནང་ཟ་མས་པ་ཏེ་བཞེས་སྒོ། ཨ་ནི་སྦེ་ཟ་མི་དེ་ར་འདུག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནི་གི་སྐབས་ལུ་དེ་ལས་ཏེ་ང་བཅས་ར་ཇོ་བོ་ནཱ་རོ་པ་གིས་ལྟ་བུ་ན་བུ་བཞེས་པའི་གི་གསོལ་ཞལ། དེ་ལས་བཀའ་བརྒྱུད་པའི་གི་ཁྱད་ནོར་ཨིན་ཟེར་གྲགས་མི་གི་དེ་ལས་ཀ་པཱ་ལ་སྨུག་པོ་ཟེར་སྨུགཔོ་འབད་མི་ཏེ་ད་འཇའ་ཚོན་མ་ཟེར་མི་ཁྲི་ཁྲི་ཁ་རོ་དེ་གུ་འཇའ་ཕུབ་སྟེ་འོང་ནི་མས། ཨ་ནེམ་ཅིག། པཎ་ཆེན་ཤཱཀྱ་ཤྲཱི་གི་རྒྱན་དྲུག་ཟེར་མི་ད་ཨ་ནི་ང་ད་རེས་དོགས་པ་ཡོད་ལགས། ད་རེས་ནངས་པ་ནཱ་རོ་རྒྱན་དྲུག་ཟེར་ཏེ་ད་དེ་རྒྱལ་ཁ་བཏང་འབད་མི་དེ་ཨ་ནི་པཎ་ཆེན་ཤཱཀྱ་ཤྲཱི་གི་རྒྱན་དྲུག་དེ་མེན་ན་མནོ། ང་རའི་གི་དོགས་པ་ཨིན་སྨ་རེ། ད་རུང་ལྟ་མ་རོགས་མ་གི་དེ་ནཱ་རོ་རྒྱན་དྲུག་ངོ་མ་ཨིན་པ་ཅིན་དེ་ལས་སླབ་འོང་། ད་ཡར་གྱི་ཚུ་གིས་ཆ་མི་བཞག་པས། དེ་ནཱ་རོ་རྒྱན་དྲུག་མེན་ཟེར་སླབ་མས་ཟེར། དེ་མི་ང་ར་རྐྱངམ་གཅིག་གི་དོགས་པ། ཏེ་ད་རེས་ནཱ་རོ་རྒྱན་དྲུག་དེ་ཨ་ནི་མེན་ན་མནོ། ཏེ་ག་ཅི་སྨོ་ཟེར་བ་ཅིན་ནཱ་རོ་རྒྱན་དྲུག་དེ་ཏེ་ད་ཨ་ནཱ་ལུ་འབད་བ་ཅིན་པཎ་ཆེན་ཨ་ནཱ་འདུག་པ། ཏེ་པཎ་ཆེན་ཤཱཀྱ་ཤྲཱི་གི་རྒྱན་དྲུག་ཁྱད་དུ་འཕགས་པ་དེ་དང་། དེ་ལས་དམ་ཚིག་གི་རྡོ་རྗེ་དྲིལ་བུ། དེ་ལས་པཎ་ཆེན་གྱི་ཐུགས་དམ་རྗེ་བཙུན་མའི་གི་སྐུ་ཅིག་ཡོད་ཟེར་མས། དེ་ལས་རྗེ་བཙུན་མ་ཟེར་བ་ཅིན་རྗེ་བཙུན་སྒྲོལ་དཀར་གྱི་སྐུ་འོང་། ད་པཎ་ཆེན་ཤཱཀྱ་ཤྲཱི་གི་ཐུགས་དམ་འདི་རྗེ་བཙུན་སྒྲོལ་མ་དཀར་མོ་སྦེ་འདུག་པ་ཏེ་ཨིན་མས། དེ་ལས་ཆོས་རྗེ་གི་དབུ་ཐོད་ཆོས་རྗེ་གཙང་པ་རྒྱ་རས་ཀྱི་དབུ་ཐོད་དུམ་བུ་ཨ་ནི་ཆ་ཤས་ཅིག་ཅིག་ལུ་ཏེ་རིང་བསྲེལ་ཁ་དོག་ལྔ་ཏེ་དེ་ནང་ཚང་སྦེ་ཡོད་མི་ངོ་མཚར་ཅན་ཅིག་བཅས་ཏེ་གནང་ཡི་ཟེར་མས། ཨ་ནི་སྐབས་ལུ་ཆོས་རྗེ་གཞོན་ནུ་སེང་གེ་གིས་ལགས། ཏེ་ཁོ་ལུ་ལགས། དེ་ལས་ཐབས་ལམ་གྱི་ཞལ་གདམས་ཟབ་མོ་འདི་ཚུ་ཡང་གནང་སྟེ་གི་སྦེ་ད་ཁྱོད་ཀྱིས་དགེ་སྦྱོར་གྱི་གཙོ་བོ་རླུང་རྩོལ་འདི་ཚུ་ལུ་འབད་ཟེར། ཏེ་གསུངས་ཏེ་གི་ལོག་སྟེ་ར་ལོག་ཡར་རྩིབས་རི་ཏེ་རྒོད་ཚང་གི་གདན་ས་ལུ་ལོག་བྱོན་ཏེ་གི་སྦེ་ཏེ་ཧེ་མ་ཐུགས་དམ་གྱི་བར་ན་ལས་ཐོན་བྱོན་བྱོནམ་མས་པ་སྨོ། ཨ་ནི་འབད་ནི་འདི་གིས་ཏེ་ཐུགས་དམ་གྱི་འཕྲོ་ལུ་བཞུགས། དེ་ལས་ཏེ་སྟོང་ཉིད་ཀྱི་ངང་ལས་སྦེ་ཏེ་ཡར་སྒོ་བཞུགས་པའི་གི་སྐབས་ལུ་ཏེ་ང་བཅས་ར་སྟོང་ཉིད་ཀྱི་ངང་ལས་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་ཚུ་ཏེ་སྦྱོང་། ཏེ་བླ་མ་ལུ་མོས་གུས། ཏེ་བླ་མའི་གི་བཀའ་ལྟར་དུ་སྦེ་ཏེ་སྲོག་རྩོལ་རླུང་རྩོལ་འདི་ཚུ་ཏེ་ད་རླུང་སྲོག་རྩོལ་གྱི་ཏེ་ཉམས་ལེན་འདི་ཚུ་མ་ཐུབ་ཐུབ་སྦེ་འབད་དེ་གིས་ད་ཨ་ནཱ་ལས་ཏེ་ཀུན་རྫོབ་ཐམས་ཅད་སྣང་ལ་རང་བཞིན་མེད་པ་རྨི་ལམ་དང་སྒྱུ་མ་ལྟ་བུ། དོན་དམ་པ་བདེན་འཛིན་ཐམས་ཅད་ཀྱིས་སྟོང་པ་ཆོས་ཀྱི་སྐུ་ལུ་ཐག་ཆོད་དེ་གིས་སྦེ་ཐུགས་དམ་འཕེལ། རླུང་གི་ཡོན་ཏན་ལེ་ཤ་ཅིག་ར་སྐྱེས། ཏེ་ད་ཕྱི་རུ་མཚན་མོ་ཟླ་འོད་སྣང་བ་ད་ཅི་ཆོས་རྗེ་གཞོན་ནུ་སེང་གེ་བཟུམ་སྦེ་ར་ཨིན་མས། ཟླ་འོད་སྣང་བ་བྱུངམ་ད་སྐུ་ལུས་ཀྱི་དྲི་མ་མི་མཐོང་བ། རླུང་གང་འདོད་དུ་དྲངས་ཚུགས་པ། ལུས་ཤིང་བལ་ལྟར་ཡང་བ། ཞབས་རྩ་བའི་གུ་བཞག་པའི་སྐབས་སུ་ལས་ཏེ་རྩ་འདི་ཚུ་མར་མི་མནན་པ་གི་ཡོན་ཏན་འདི་ཚུ་བྱུང་ཡི་ཟེར་མས་པ་ཨིན་མས། དེ་ལས་ཨ་ནི་སྐབས་སུ་ལུ་ཏེ་ང་བཅས་ར་ལས་ཀྱི་ལྷག་མ་ཨ་ཙི་རེ་ཁ་ལུ་འོངམ་མས་པ་ཏེ། ད་ཨ་ནི་འབདཝ་ད་ལུ་ང་གིས་ཧེ་མ་གི་ལས་ངན་གྱི་བག་ཆགས་བཟུམ་ཅིག་སྦེ་ཏེ་ད་ དེ་ཚུ་སྙུང་སྐུ་ལུ་སྙུང་གཞི་སྟབས་བདེཝ་མ་བདེཝ་ཨ་ཙི་རེ་བྱུང་མི་དེ་ཚུ་ཏེ་ད་ཟླཝ་གཅིག་གི་ནང་འཁོད་ནང་ལུ་ད་ཨ་ནི་ཆ་མཉམ་ར་ང་བཅས་ར་ལྡོག་སྒོམ་གྱི་སྒོ་ལས་རོ་སྙོམས་ཀྱི་སྒོ་ལས་ཉམས་སུ་བླངམ་ད་ལུ་ཏེ་ཟླཝ་གཅིག་གི་ནང་འཁོད་ནང་ལུ་ཏེ་སྙུང་གཞི་བྱུང་མི་དེ་ཚུ་ཡང་ཏེ་རང་བཞིན་གྱིས་ཞི་སོང་ཏེ་ཨིན་མས། ཏེ་དེ་ལས་དེའི་སྐབས་སུ་ལུ་སྙུང་འདི་ག་དེམ་ཅིག་སྙུང་རུང་སྙུང་མི་ཟེར་ཏེ་མར་སློབ་མ་འདི་ཚུ་ལུ་མ་གསུངས་ཟེར་མས། ད་ཁོང་ཚ་གྱང་ལང་ཨ་ནི་སྦེ་འབདཝ་མནོ་སྟེ་གིས་སྦེ། ཏེ་ད་ཨ་ནི་གི་སྐབས་ལུ་གནམ་མེད་ས་མེད་ཤུགས་སྦེ་ར་སྙུང་སྙུངམ་འོང་ནི་མས་ད་ཁོ་ར་འདི། ཏེ་ཨིན་རུང་ཏེ་ད་ཏེ་ད་དེ་གིས་ག་དེམ་ཅིག་སྦེ་རྐྱེན་འབད་ཤི་སོང་རུང་ང་ལས་ངན་པ་བསགས་ཏེ་ཤིཝ་འདི་མེན། དམ་པའི་གི་ཆོས་འབད་དེ་ཤིཝ་མས། ང་འགྲོ་དགོཔ་མེད་ཟེར་ཨིན་མས། ད་ད་རེས་ང་མཚམས་བཅད་དེ་ཨ་ནི་མཚམས་མེད་འདི་ནང་ར་ཤི་སོང་པ་ཅིན་ང་དེ་བ་དགའཝ་ཅིག་མིན་ནུག་ཟེར། ཐུགས་རྗེ་ར་ཨ་ནི་སྦེ་གནང་མི་ཟེར་མས་པ་ཏེ་ཨིན་མས། ཆོས་ཀྱི་ཆེད་དུ་ཏེ་ང་དེ་ནང་ལུ་ཤི་རུང་ཁྱད་མེད་ཟེར། ད་ཚེ་ཐོག་མ་མེད་པ་ལས་བསགས་པའི་གི་ལས་ངན་སྡིག་སྒྲིབ་ཐམས་ཅད་དེ་གིས་དག་འོང་མནོ། ཏེ་ཁོ་ར་གི་ལྡོག་སྒོམ་འདི་ཚུ་ར་ཉམས་ལེན་འབད། དེ་ལས་ཏེ་ད་ཨ་ནི་སྦེ་ཏེ་ད་ཟླཝ་གཅིག་དེ་ཅིག་ཤུགས་སྦེ་ཨ་ནི་སྦེ་སྙུང་འབད་དེ་འབད་རུང་ཏེ་ཐུགས་དམ་འདི་ཚུ་མ་པ་ལས་མ་བཞག་པར་གཙོ་བོ་ལྡོག་སྒོམ་འདི་ཚུ་ལུ་ཏེ་ད་གནད་དུ་བསྣུན་འབདཝ་ད་ལུ་ཏེ་ཞག་གསུམ་དེ་ཅིག་ཁ་ལས་དེ་ལས་ཏེ་སངས་སོ་ཡི་ཟེར། ད་ཨ་ནཱ་ལུ་ཏེ་བླ་མ་ལུ་ཚད་མེད་པའི་མོས་གུས་འདི་ཚུ་ཡང་ཧེ་མ་དང་མ་འདྲཝ་སྦེ་འབད། ཏེ་བླ་མ་དྲན་པའི་གི་ཤུགས་ཀྱིས་ཏེ་ཡུད་ཅིག་སྤྱན་ཆབ་འདི་ཚུ་ག་ནི་འབབ། ཏེ་སྙིང་རྗེ་གིས་མར་སེམས་ཅན་ཐམས་ཅད་ལུ་ཏེ་སྙིང་རྗེ་སྒོམ། སྙིང་རྗེ་གི་འདི་ཚུ་ཡང་ཏེ་སྔར་དང་མ་འདྲ་བར་སྙིང་རྗེ་མཚོ་རལ་བ་བཞིན་དུ་སྦེ་གསུངས། ཏེ་ད་ངེས་པའི་གི་ཤེས་པ་འདི་ཚུ་ཡང་ཏེ་གདམས་ངག་ལུ་སྔར་དང་མ་འདྲ་གི་ངེས་ཤེས། ང་བཅས་ར་མི་ལྟོཝ་ཅིག་བཞེས་སྒོ་ཕོཝ་འགྲངས་སྦེ་ཟ་ད་དོ་བཟུམ་སྦེ་ཨིན་མས། ཚིམ་སྟེ་གིས་སྦེ་ད་ནེ་ཅིག་ར་ཨིན་ཟེར་ཨ་ནེམ་ཅིག། ད་བག་ཆགས་ངན་པའི་གི་ལྷག་མ་འདི་ཚུ་ཡང་ཅིག་མེད་པར་སངས། སྣང་དུ་ནང་ལུ་ཉིམ་ཤར་དོ་བཟུམ་སྦེ་འགྱོ། ལས་རྒྱུ་འབྲས་ཀྱི་རྟེན་འབྲེལ་འདི་ཚུ་ཡང་ག་ར་ཏེ་དངུལ་དཀར་གྱི་མེ་ལོང་ཕྱིས་པ་ལྟར་དུ་སྦེ་སོང་སྟེ་གིས་སྦེ་ཏེ་ཕྱག་རྒྱ་ཆེན་པོའི་གི་རྟོགས་པ་ཨ་ནི་གི་ཟེར་ན་གཉིས་གཉིས་མེན་མས་ལགས། ཏེ་ཕྱག་རྒྱ་ཆེན་པོའི་རྟོགས་པ་ནམ་མཁའ་ལུ་ཏེ་མདུང་བསྐོར་བ་བཞིན་དུ་ཡང་འཕྲོས་ཀྱིས་སོང་། སྤང་བྱ་ཐམས་ཅད་དག། ཏེ་ད་ཆོས་ཟད་བློ་འདས་ཆེན་པོ་ཟེར་མི་ནང་ལུ་ལྷོདཔ་མས། ཏེ་ད་ཐོབ་བྱ་ཐམས་ཅད་ལུ་བློ་གྲོས་ཀྱི་སྣང་བ་ཕྱོགས་མེད་དུ་རྒྱས། ཏེ་ཆོས་དང་གདམས་ངག་ཐམས་ཅད་ཏེ་ད་དམུས་ལོང་གིས་མིག་ཕྱེ་བ་བཞིན་དུ་སྦེ་ཏེ་དེ་ལས་གསུངས་ཏེ་གིས་སྦེ། ཝའི་ད་ཡུདཔ་ཅིག་དུས་ཚོད་ཧ་ལམ་ཅིག་ཡར་སོང་མས། ད་རེས་སྤོས་སྐྱ་པ་གིས་ཏེ་ཨ་ཙི་མང་སུ་ཅིག་འདུག་པ། ད་ཨ་ནི་སྦེ་མཛད་ཅི་ཟེར། ད་ཨ་ནི་སྦེ་ད་ཚུར་དུས་ཚོད་ཅིག་སྦེ་བཏང་དགོ་ནི་མས་ལགས། ད་ཨ་ནཱ་ལུ་ཏེ་ད་ཡར་རྒོད་ཚང་ལུ་ཏེ་ལོ་གསུམ་ཏེ་སྒྲུབ་པ་ལུ་བཞུགས། ད་ཨ་ནཱ་ལས་ཏེ་ལོ་རྒོད་ཚང་གི་ལོ་གསུམ་སྒྲུབ་པ་དམ་བཅའ་ལས་ཐོན་མི་གུ་ལས་ཏེ་སྐུ་ཡི་སྙན་པ་འདི་ཚུ་ཡང་ཧེ་མ་བ་ངམ་སྦེ་ཉི་ཟླ་བཟུམ་དུ་ཏེ་ཉི་ཟླ་བཟུམ་སྦེ་ཏེ་ཕྱོགས་བཅུའི་འཇིག་རྟེན་གྱི་ཁམས་ནང་གྲགས། དེ་ལས་ཏེ་ཁྱད་པར་དུ་ཡར་ལ་སྟོད་ཀྱི་ས་ཆ་ལུ་ཏེ་རྗེ་རྒོད་ཚང་པ་འདི་ཚུ་ཁོང་གི་སྣང་ངོ་ནང་ལུ་ཏེ་རྗེ་རྒོད་ཚང་པ་བཟུམ་སྦེ་མཇལ་དོ་མས་ཏེ། རྗེ་རྒོད་ཚང་པ་འདི་ད་སྐུ་གཞོནམ་ཡར་སོང་ནུག་ཟེར་གྱི་ལོ་རྒྱུས་འདི་ཚུ་ཡང་བྱུང་ཨིན་མས། དེ་ལས་ཏེ་སྐུ་གསུང་སྙན་གྲགས་གནམ་མེད་ས་མེད་རྒྱས། ད་ཨ་ནཱ་ལས་ཏེ་བུ་སློབ་གནམ་མེད་ས་མེད་ད་འཛོམས་ཨ་ནི་སྦེ་འབདཝ་མས་ལགས། ད་ཨ་ནི་སྦེ་འབད་ད་ནཱ་ལས་མར་ད་འགྲོ་དོན་འཕྲིན་ལས་ལེ་ཤ་ཅིག་འདུག། ད་འདི་ཚུ་ད་ཡུདཔ་ཅིག་ཧ་ལམ་ད་ནེ་ཅིག་སྦེ་བཞག་ཞིན་ན་ཁོ་ར་མར་སྐུ་མྱ་ངན་ལས་འདས་ནི་གུ་ལུ་མར་ཨ་ནི་སྤོས་སྐྱ་པ་གིས་འདི་ཁོ་འགྲོ་དོན་འཕྲིན་ལས་རྒྱ་ཆེན་པོ་འབད་ནི་འདི་གིས་རྣམ་ཐར་ཡང་རྒྱས་པ་སྦེ་གསུངས་ནུག་ལགས། ད་ཨ་ནི་སྦེ་འདུག་ཟེར་ཞུ་ནི། ད་མཚན་འདི་སྤོས་སྐྱ་པ་མེན་ས་རྡོ་རྗེ་གླིང་པ། ང་སྤོས་སྐྱ་པ་འདི་ཏེ་ཁོ་གི་ཤུལ་ཤུལ་འདི་མས་ལགས། སེང་གེ་རིན་ཆེན། ཁོ་སེང་གེ་ཤེས་རབ་འབད་དོ་བ་ཏེ་སྨོ་ཤིག་ལགས། སེང་གེ་རིན་ཆེན་མས། ད་ཨ་ནཱ་ལས་ཡར་ཏེ་ར་ལུང་ལུ་ཡང་དེ་ལས་ཏེ་རྗེ་རིན་པོ་ཆེ་གཞོན་ནུ་སེང་གེ་ཏེ་དགོངས་པ་རྫོགས། ཏེ་དེ་ཚུ་ནང་ལུ་ཡང་ཏེ་མ་བཏུབ་བཏུབ་སྦེ་ཏེ་ད་ཡར་ལས་འབུལ་བ་འདི་ཚུ་ཡར་གྱི་དགོངས་རྫོགས་འདི་ཚུ་ག་ར་མ་བཏུབ་བཏུབ་སྦེ་སྒྲུབ། ད་ཨ་ནི་སྦེ་ལོ་རྒྱུས་ལེ་ཤ་འདུག་ལགས། ད་ཨ་ནི་སྦེ་ཏེ་ད་ཁོ་རའི་གི་སྐུ་ཚེ་འགྲོ་དོན་འཕྲིན་ལས་རྒྱ་ནམ་མཁའ་དང་མཉམ་པ་སྦེ་ད་ཨ་ནི་སྦེ་རྒྱས་ཏེ་གི་སྦེ་ཨིན་མས། ཏེ་བཞུགས་པའི་གི་མཐའ་མ་ལུ་དེ་ལས་ཏེ་ག་ཅི་ལོ་དགུང་ལོ་ག་དེམ་ཅིག་ལུ་དགོངས་རྫོགས་ནུག་གོ་ཟེར་བ་ཅིན་ད་དགུང་ལོ་འདི་ཏེ་དགུང་ལོ་འདི་འབད་བ་ཅིན་ད་དགུང་ལོ་འདི་སྨ་རེ། རབ་བྱུང་ལྔ་པའི་གི་ད་ཡུལ་དེ་ཁ་ལུ་ཡོད་ཅི་དུས་རབས་13པ་རྫོགས་སོ་ཅི་འོང་ནི་མས་སྨོ། ད་རབ་བྱུང་ལྔ་པའི་གི་ལྕགས་འབྲུག་ཟླཝ་དང་པའི་གི་ཚེས་17ལུ་དགོངས་པ་རྫོགས་རྫོགསཔ་མས་ལགས། ཨིན་མས། རབ་བྱུང་ལྔ་པའི་གི་ལྕགས་འབྲུག་ཟླཝ་དང་པའི་གི་ཚེས་17ཟེརཝ་ད་ལུ་ཧ་ལམ་དགུང་ལོ་ག་དེམ་ཅིག་སྨོ། ད་དགུང་ལོ་འདི་སྡོད་སྨ་རེ་ན་ཀུན་མཁྱེན་གྱི་ཨ་ནཱ་ལུ་དགུང་ལོ་འདི་ཁ་གསལ་ཅིག་གནམ་མེད་ས་མེད་ཅིག་ར་མིན་ནུག། ཀུན་མཁྱེན་རིན་པོ་ཆེ་ནང་ཚར་མཇལ་གེ་ན། ཅིག་ནང་མེད་པ་ཅིན་ཅིག་ནང་ཐོན་འོང་པ་ཏེ་སྨོ་ཤིག། ད་ད་ལྟོ་གི་འདི་རྡོར་གླིང་འདི་ར་ལུང་གི་གདན་ས་མ་མཛད་ཟེར་མི་འདི་སྨོ། ད་ཨ་ནི་འབདཝ་ད་ལུ་ཏེ་ད་རྩ་གཅིག་པ་ལ་གྲུབ་ཐོབ་ཨོ་རྒྱན་པས་གསོལ་བ་བཏབ་ནས་སྤང་ལོ་ཙཱ་བ་འགའ་ཞིག་མཛད། དགུང་ལོ་41མས་མས། དགུང་ལོ་41ལུ་དེ་ལས་ཏེ་དགོངས་པ་རྫོགས་རྫོགསཔ་ཨིན་ཟེར་མས་ལགས། དགུང་ལོ་41ལུ་དགོངས་པ་རྫོགས། ཏེ་ར་ལུང་གི་གདན་ས་མ་མཛད་པར་ཡར་རྒོད་ཚང་པའི་གི་གདན་ས་ལུ་བཞུགས་ཏེ་གི་སྦེ་ད་ ད་ཨ་ནཱ་ལུ་ར་ཏེ་ང་བཅས་ར་དེ་ཚུ་ད་དགུང་ལོ་41་ལུ་དགོངས་པ་རྫོགས་ཨིན་མས། ཏེ་ད་ཨ་ནི་སྦེ་འབད་འབད་ཞིནམ་ལས་ད་ང་བཅས་ཀྱི་ག་ཅི་ལོ་གདམས་ངག་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན། ར་ལུང་གི་བདེན་འཛིན་གྱི་གྲལ་ཁར་མེད་ཟེར། ཨིན་དེ་འབད་ས་འབད་ས་ཅིག་རུང་སེང་གེ་མཚན་ཅན་དགུ་ཡི་གྲས་ནང་ལས་ཏེ་སེང་གེ་མཚན་ཅན་བཞི་པ་འདི་ད་ཨ་ནི་ཁོང་ཨིན་པས་ཟེར་ཞུ་དོ་ལགས། ལགས་སོ། ཏེ་ད་རིས་ཀྱི་སྐབས་སུ་བབ་པ་ཨ་ནཱ་བཞག་དགོ་པས། ད་ནཱ་ལས་ཕར་ཉིནམ་གཅིག་གཉིས་ཅིག་ད་ཨ་ཙི་ཙི་ཏེ་ད་འཕྲོ་མཐུད་མི་ནང་གསུང་ནི་བཟུམ་ཅིག་ཚུགས་མས། ད་རེས་ཀྱི་ཧབ་ཏ་འདི་ནང་ལུ་ད་ལཱ་ཨ་ཙི་ཙི་སོ་སོ་ཅིག་ལེ་ཤ་ར་ཐོན་དོ་ཟེར་ཞུ་ནི། ཏེ་ད་ནམ་ཏེ་དུས་ཚོད་ཐོབ་པའི་ཚེ་ད་རུང་ང་གིས་ནཱ་ལས་མར་ཨ་ནི་སེང་གེ་མཚན་དགུ་འདི་ཏེ་འཕྲོ་མཐུད་དེ་ར་ཏེ་གོ་རིམ་སྦེ་ར་ཏེ་ང་ར་གིས་ག་ཤེས་གོ་ཤེས་རྣམ་ཐར་འདི་ཚུ་ནང་ལས་དེ་སྦེ་འཕྲོ་མཐུད་དེ་ར་ཞུ་གེ་ཟེར་ཞུ་དོ།